རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། ཟེར་ད་བོད་པའི་གི་ཆོས་ལྷག་ཏུ་ལྷག་ནི་འབད་དོ་སྨ་རེ། ད་ང་བཅས་ར་ད་ལྟོ་སྐབས་སུ་བབ་པ་ཏེ་ད་ཁྲི་རབས་70་པ་གི་ཏེ་རང་ཚུལ་ལུགས་ཀྱི་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ད་ཧ་ལམ་ཅིག་རྫོགས་ནི་འབད་དོ་ལགས། ད་ཨ་ནི་འབདཝ་ད་ལུ་ད་རྫོགས་མཚམས་རྫོགས་ཁམས་ཅིག་ཁར་ལྷོད་པའི་སྒང་ལས་ཏེ་ཕངས་ཡང་ཕངསམ་མས་ལགས། ཏེ་དེ་བཟུམ་མའི་གི་གསུང་བྱིན་རླབས་ཅན་ཏེ་ང་བཅས་ར་ད་རེས་ནངས་པ་ང་བཅས་ཀྱི་མིག་གི་མཐོང་སྣང་དུ་གྱུར་པ་ཏེ་ང་བཅས་ཀྱི་མི་ཚེ་ནང་ལུ་བྱུང་བྱུངམ་ཙང་ཙ་འབདཝ་ད་ལུ་ཏེ་ད་དེ་ཚུ་ད་ལོ་རྒྱུས་ཐད་ཀར་དུ་ཏེ་དེ་སྦེ་བཤད་མི་གནམ་མེད་ས་མེད་མི་ཐོན་མས་སྨོ་ལགས། ད་ཁྲི་རབས་70་པ་བཟུམ་ཅིག་འབད་བ་ཅིན་ཏེ་མི་བརྗེད་པའི་གི་གཟུངས་ཐོབ་ཐོབ་འབད་ནི་འདི་གིས་ཁོ་ར་དགུང་ལོ་བཞི་དང་ལྔ་ལས་ཏེ་བཞུགས་པའི་སྐབས་ལས་ཀྱི་ལོ་རྒྱུས་འདི་ཚུ་ཡང་ཏེ་ཁ་ཙ་ཏེ་འབདཝ་བཟུམ་སྦེ། ད་ང་བཅས་བཟུམ་གྱི་མི་བརྗེད་ངས་ཅན་འབད་བ་ཅིན་ད་ན་ཧིང་གཞེས་ནིང་འདི་ཕར་བཞག་ད་ཁ་ཙ་ཁ་ཉིནམ་འབད་བའི་ལཱ་ཡང་ད་རེས་བསྒྲག་མ་ཚུགས། ཝའི་ཁྱོད་ཀྱིས་དེ་སྦེ་མ་སླབ་ཟེར་ཁོ་ར་ར་ཟེར་ཨ་ནི་སྦེ། ཏེ་ད་ཨ་ནི་འདི་ཚུ་གི་ཁྱད་པར་ལས་བརྟེན་ཏེ་གིས་ཏེ་ང་བཅས་ར་ཏེ་རུང་སྤྲུལ་པའི་གི་སྐུ་མཚན་ཉིད་དང་ལྡན་པ་ཏེ་ད་སྐྱེ་བ་སྔ་མའི་གི་བག་ཆགས་སད་པ་སྔོན་གནས་རྗེས་དྲན་ཡོད་མི་འདི་ཚུ་གཞན་དང་མི་འདྲ་ཡ་ཟེར་མི་གི་ཡིད་ཆེས་ཅིག་ཏེ་ང་བཅས་ར་དེ་ལས་བརྟེན་ཏེ་ཐོབ་དགོ་པས་ཟེར་ཞུ་ནི་ལགས། ཏེ་དེ་འབདཝ་ད་ཆེད་དུ་སྦེ་ཏེ་ད་ང་བཅས་ར་ང་བཅས་ཀྱི་ད་ཕྱོགས་ཞེན་ཟེར་འདུག་པ་སྨོ་ལགས། ཨ་པའི་ཁ་ཕོ་གཙང་ཟེར་སླབ་དོ་བཟུམ་སྦེ་ཏེ་རང་གི་ཆོས་ལུགས་ཀྱི་ཁ་ཐུག་ལས་སྦེ་ཏེ་དེ་སྦེ་རྩ་ལས་ར་མེན་ལགས། ད་སྐྱེས་བུ་ཚད་མར་གྱུར་པ་ཟེར་མི་འདི་ཏེ་ཨ་ནེམ་ཅིག་ཏེ་དགོ་པས་ཟེར་མི་འདི་ཏེ་ང་བཅས་ར་དེ་ཚུ་ནང་ལུ་ཆོས་ལུགས་དང་མི་རིགས་ཀྱི་ཏེ་ཁྱད་པར་མེན་པར་ཞིནམ་ད་ད་ནཱ་ལས་ཕར་ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ནང་ཨིན་པས། ཏེ་ད་ག་ཡང་ར་བླ་མ་ལུ་དད་པ་མེད་མི་མིན་ནུག་ལགས། ད་ག་དེམ་ཅིག་སྦེ་བསྟེན་ས་གི་བླ་མ་འདི་འཛོལ་སོངམ་འདྲཝ་ཅིག་འབད་བ་ཅིན་དེ་ལས་སྐྱེ་ས་སྐྱེ་ཚརཝ་མས། ཏེ་ད་གྱོང་འདི་ག་ལུ་ཕོགཔ་སྨོ། རང་བསྟེན་མི་འདི་ལུ་ཕོག་ནི་མས་ལགས། ཏེ་དུས་ཀྱི་དབང་ལས་ཏེ་ད་བླམ་ག་དེ་སྦེ་ཐོནམ་མས་སྨོ་ལགས། ཏེ་ག་ཅི་ལོ། ཆོས་ཉིད་མ་རྟོགས་པ་རྟོགས་ཅི་ཟེར་སླབ་མི། ལྷ་མ་མཇལ་བ་མཇལ་ཡི་ཟེར་སླབ་མི། འདྲེ་མ་མཐོང་བ་མཐོང་ཅི་ཟེར་སླབ་མི། སྤྲུལ་པའི་སྐུ་མེན་པ་ཨིན་ཟེར་སླབ་མི་འདི་ཏེ་བསམ་གྱིས་མི་ཁྱབ་པ་ཅིག་འདུག། ཏེ་ཨ་ནི་སྦེ་འབདཝ་ད་ལུ་དེ་རུང་དེ་ཚུ་ལུ་ཁ་བཏང་དགོཔ་མིན་ནུག་ལགས། རང་གིས་ཏེ་རང་གི་ཏེ་དྲན་པ་བསྟེན་ཏེ་གིས་ཝའི་དེ་སྦེ་མེན་མནོ་སྟེ་གིས་སྦེ་ཏེ་བཤེས་གཉེན་བསྟེན་ཚུལ་གྱི་རིམ་པ་འདི་ཚུ་དང་པ་ར་ཕྲང་ཕྲང་བླམ་བསྟེན་ནི་ཚང་མི་དགོ་པས་ལགས། བཤེས་གཉེན་བསྟེན་ཚུལ་ཟེར་མི་ཅིག་འདུག། ཨ་ནི་འདི་ཚུ་ལུ་ཏེ་མཇལ། རང་གིས་ཧ་མ་གོ་བ་ཅིན་རོགས་ཤེས་མི་འདུག། ཨ་ནི་འདི་ཚུ་ལུ་དྲིས། དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཟེར་མི་འདི་ཏེ་ག་དེ་སྦེ་དགོཔ་ཨིན་ན་ཟེར། ད་དེང་སང་སྙིགས་མ་ལྔ་བདོ་ནང་ལུ་དུས་ཀྱི་དབང་ལས་བརྟེན་ཏེ་གིས་སྦེ་ཡོན་ཏན་ཆ་མཉམ་ཡོན་ཏན་ཀུན་ལྡན། སྐྱོན་མ་པ་ལས་མེད་མི་སྐྱོན་ཀུན་ཟད་ཡོན་ཏན་ཀུན་ལྡན་འདི། རྩོད་དུས་དབང་གིས་བླ་མ་སྐྱོན་ཡོན་འདྲེས་ཟེར་མས་པ་ལགས། དུས་ཀྱི་དབང་ལས་བརྟེན་ཏེ་གིས་རྙེད་པར་དཀའ། ང་བཅས་ཀྱི་བསོད་ནམས་ཀྱི་ལས་བརྟེན་ཏེ་གིས་སྦེ་དེ་ལྟ་བུ་གི་རྗེ་ཡི་སྐལ་བ་ཡང་མི་འོང་ལགས། དེ་འབདཝ་ད་ལུ་སྐྱོན་དང་ཡོན་ཏན་གཉིས་ཀྱི་ནང་ལས་ད་ཡོན་ཏན་འདི་བརྒྱ་ཆ་70། སྐྱོན་འདི་བརྒྱ་ཆ་30་དེ་ཅིག་ཡོད་པ་ཅིན་ད་ཨ་ནི་ག་ཡོན་ཏན་མང་མི་འདི་གི་ཕྱོགས་སུ་ལུ་བསྟེན་དགོ་ཟེར་སྟོན་པ་བཅོམ་ལྡན་འདས་ཁོ་ར་གིས་ར་གསུངས་ནུག་ལགས། ད་སྐྱོན་ཀུན་ཟད་ཡོན་ཏན་ཀུན་ལྡན་ཅིག་འབད་བ་ཅིན་ཏེ་ཡང་ན་ད་ཐ་ན་གཞན་དུ་ལུ་ས་ལ་གནས་པའི་བྱང་ཆུབ་སེམས་དཔའ་འདི་ཚུ་ཡང་སྐྱོན་ཀུན་ཟད་མེན་ཟེར་དེ་སྦེ་འདུག་ལགས། ཏེ་སྐྱོན་ཀུན་ཟད་ཡོན་ཏན་ཀུན་ལྡན་ཨིན་དགོ་པ་ཅིན་ཏེ་སངས་རྒྱས་རྫོགས་པའི་གི་སངས་རྒྱས་ངོ་མ་འདི་ཨིན་དགོ་པས། དེ་མཇལ་བ་ལུ་དེ་མཇལ་ནི་གི་བསོད་ནམས་ཏེ་ང་བཅས་ར་གིས་མ་བསགཔ་འདྲཝ་ཅིག་འབད་བ་ཅིན་ཏེ་ཧེ་མ་འཕགས་པ་ཐོགས་མེད་ཀྱིས་རྗེ་བཙུན་བྱམས་པ་མགོན་པོ་ང་བཅས་ར་རོ་ཁྱི་སྦེ་ཏེ་མཐོང་མི་ལ་སོགས་པ་འདི་ཚུ་རང་གི་ལས་སྣང་ལས་བརྟེན་ཏེ་འབད་དེ་འབད་དེ་ཨ་ནི་སྦེ་འབདཝ་ད་ལུ་ད་སྙིགས་མ་ལྔ་བདོ་གི་དུས་རང་དང་འཁྲིལ་འཁྲིལཝ་ཏེ་ད་ང་བཅས་ར་སྤྱིར་བཏང་གི་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་ཡོད། གནོད་སྦྱིན་ཇི་ལྟ་བ་ལོ་ཏོག་མ་ཇི་ལྟ་བ་ཟེར། ཏེ་ད་རང་དང་འཁྲིལ་འཁྲིལ་གྱི་རང་གི་སྐལ་བ་དང་འཁྲིལ་འཁྲིལ་ཅིག་གིས་མི་ཐོབ་ལགས། ད་ལ་ལུ་ཅིག་བཤེས་གཉེན་བསྟེན་ཚུལ་འདི་ནོར་ཏེ་འགྱོ་ཡི་ག་ལས་ཏེ་རང་གི་འཁྲུལ་སྣང་འདི་གིས་ཏེ་ཧ་མ་གོ་བར་ད་ངེ་གི་བླ་མ་འདི་ཚད་མ་ཨིན་ཟེར་ཏེ་འགྱོ་བའི་སྐོར་ལུ་ཏེ་འདི་ཆེ་ལགས། ཏེ་ད་ང་བཅས་ར་དལ་འབྱོར་གྱི་མི་ལུས་རིན་པོ་ཆེ་འདི་ཏེ་ད་རྙེད་པར་དཀའ་ཞིང་རྙེད་ན་དོན་ཆེ་བའི་མི་ལུས་རིན་པོ་ཆེ་འདི་ཏེ་ཨ་ནེམ་ཅིག་གི་ངང་དུ་ལུ་ཏེ་བཤེས་གཉེན་གང་མིན་གོ་མིན་ཅིག་དང་ཕྱད། དེ་གིས་ལམ་ལོག་པར་ཁྲིད། ལམ་ལོག་པར་ཁྲིད་མི་འདི་གི་རྗེས་སུ་ལུ་རང་འཇུག་སྟེ་གི་འབད་བ་ཅིན་དེ་ལས་ཐ་ན་ལུ་གུས་ཤོར་ར་རང་ཨིན་མས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་དེ་གདམ་ཁ་འདི་རང་གི་ལག་པར་འདུག་པ་ལགས། ཨིན་ཅི་མིན་ཅི་བང་ཆུ་བཙོང་སྟེ་གི་སྦེ་ཁྱོད་དགའ་རུང་བླ་མ་ནི་བསྟེན་དགོ། སྐྱོ་རུང་བླ་མ་ནི་བསྟེན་དགོ་ཟེར། ཏེ་དེ་སྦེ་འབད་མི་ག་ཡང་མེད། འབད་མི་ཆོག་ལགས། རང་གི་སེམས་འདི་རང་ལུ་རང་དབང་ཡོད། ད་ཕྱི་གི་ལུས་འདི་བཟུམ་ཅིག་འབད་བ་ཅིན་ཏེ་ད་སྒྲིག་ཁྲིམས་དང་འཁྲིལ་དགོ་ཟེར། ག་ཅི་དང་འཁྲིལ་དགོ་ཟེར། ཏེ་ད་ཨ་ནི་སྦེ་འབད་དགོ་པས་སྨོ་ལགས། ཨ་ནཱ་ལུ་ཏེ་ད་ང་བཅས་ར་ཞྭམོ་བཙུགས་མི་ཆོག་ཟེར། ཨ་ནཱ་ལུ་ལྷམ་བཙུགས་མི་ཆོག་ཟེར་མི་འདི་ཕྱིའི་ལུས་ཀྱི་འདི་རོགས་ཀྱི་དབང་ཚད་འདུག་པ་ལགས། ད་ཁྲིམས་ཅིག་བཅའ་བཞག་ཞིནམ་ནང་རང་གི་སེམས་ཀྱི་ཚོར་བ་འདི་རང་ལུ་ཏེ་དབང་ཚད་ཡོདཔ་ལས་བརྟེན་ཏེ་གིས་སྦེ་ཏེ་རང་གིས་བརྟག་ཞིབ་དཔྱད་ནི་འདི་ཁག་ཆེ་ཟེར། ཏེ་བར་ན་ཀོ་ལ་གི་ཞོར་ཁ་གི་གཏམ་སྦེ་ཞུ་དཔ་ཨིན། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ སྐྱབས་རྗེ་རིན་པོ་ཆེ་ཏེ་ཁྲི་རབས་70པ་གི་རྣམ་ཐར་འདི་ཚུ་ཏེ་ང་གིས་མར་བཤདཔ་ད་ལུ་ད་ཕྱོགས་ཞེན་ཨིན་མས་ཟེར་སླབ་ནི་ཉེན་ཁ་འདུག་པ། ད་ཁོང་ར་ཆོས་ལུགས་གཅིག་བླམ་གཅིག་གི་སློབམ་སྦེ་ད་ཨ་ནི་སྦེ་འབད་ནི་འདི་གིས་འདི་ཚུ་ཨིན་ན་མེན་ན་འདི་ཏེ་ད་ང་གིས་བཟོ་བཟོ་གི་རྣམ་ཐར་ག་ནི་ཡང་མེན། ཏེ་རུང་ཁྲི་རབས་70པ་ཁོ་རའི་གི་ཞལ་གསུང་གཙང་མ་ད་དེ་ལུ་ཏེ་འགྲེལ་བཤད་རྐྱབ་ནི་འདི་ཏེ་ད་ང་རྣམ་ཐར་བཤད་མི་ཅིག་ཨིན་ཟེར་རང་གིས་ཏེ་བཤད་གེ་ཟེར་ཁས་བླངས་འབད་དེ་བཤདཔ་ད་ལུ་ཏེ་གོ་རུང་མ་གོ་རུང་ཏེ་དེ་གོ་བ་བརྡ་སྤྲོད་ཅིག་འབད་དགོ་མི་འདི་ཏེ་ང་རའི་གི་ལས་འགན་ཨིན་མས་མནོ་སྟེ་གིས་འབད་དོ་ལགས། ཨིན་རུང་དེ་ནང་ལུ་ང་གིས་ཞུ་ཚིག་ཅིག་འདི་རུང་གཞི་འདི་ཆ་མཉམ་ཁོ་རའི་གི་ཏེ་དེ་ནང་ལུ་གསུངས་མི་འདི་རྐྱངམ་གཅིག་གུ་བཞག། དེ་ལས་ཕར་ཨ་ཙི་རེ་ཏེ་ང་བཅས་ར་ཨ་ཙི་རེ་གོ་བ་ཁ་གསལ་བཏང་ནི་གི་དོན་དག་ལུ་ལགས། ད་ཡི་གུ་ནང་ལུ་ཏེ་ཆ་མཉམ་བྲི་དགོ་པ་ཅིན་དེ་ལས་ཏེ་བྲི་ནི་གི་ལཱ་ཁག་ཡོད། དུས་ཚོད་ཀྱིས་མི་ལང་ལགས། ཏེ་ང་བཅས་ར་བཤད་པའི་ཞོར་ཁར་འབད་བ་ཅིན་ཏེ་ལོ་རྒྱུས་དེ་ལས་འཕྲོས་མི་འདི་ཚུ་ཏེ་བཤད་ཞུ་བཞག་ད་པ་ཅིན་ཏེ་ལ་ལུ་ཅིག་ལུ་ཕན་ཐོགས་པ་ཡང་སྲིད་པས་སྨོ་ལགས། ད་ཨ་ནི་གིས་ཨིན། ད་ལོ་རྒྱུས་བཅུད་ལ་འཇུག་པར་བྱ་སྟེ་ཟེར། ད་ལོ་རྒྱུས་ངོ་མ་འདི་ནང་འགྱོ་གེ་ལགས། ད་ད་རེས་སྐབས་སུ་བབ་པ་ཏེ་ག་ཅི་གི་སྐོར་ལས་གསུངས་དོ་ཟེར་བ་ཅིན་ཏེ་ཁོང་རའི་གི་ཏེ་ད་ཐུགས་སྣང་ཆགས་ཚུལ་ཅིག་མས་པ་སྨོ་ལགས། ཏེ་མཐའ་གཅིག་ཏུ་རུང་ཡང་སྔོན་བྱོན་རྒྱལ་བ་གོང་མ་འདི་ཚུ་ལུ་དགག་པ་རྐྱབ། འདི་ཚུ་མི་འཐད་ཟེར། འཛོལ་སོ་ནུག་ཟེར། དོན་མ་རྟོགས་པས་ཟེར་ལོ་རྒྱུས་མེན་མས་ལགས། ད་ཁྲི་རབས་70པ་ཁོ་རའི་གི་ཏེ་ཕྱག་དཔེ་གཟིགས་པའི་གི་སྐབས་ལུ་གཞུང་གི་བཀའ་ཡི་གནད་འདི་ཚུ་ལུ་ཏེ་གཟིགས་པའི་གི་སྐབས་ལུ་ཏེ་ཐུགས་སྣང་ལུ་ཏེ་ག་དེ་སྦེ་ཏེ་ད་ག་དེ་སྦེ་བྱུང་ཡི་ག་ཟེར། ད་ཨ་ནི་འདི་ཚུ་ཨིན་མས་ལགས། ཏེ་དེ་རང་ཚུལ་ལོ་རྒྱུས་བརྗོད་པ་ཟེར་མི་འདི་ཨ་ནི་འབདཝ་ད་པ་སྨོ། ཏེ་ཨ་ནི་འབདཝ་ད་ལུ་ད་ད་རེས་ནངས་པ་ང་བཅས་ཀྱིས་ད་སྐབས་སུ་བབ་པ་འདི་ག་ཅི་གུ་ལྷོད་ཅི་ཟེར་བ་ཅིན་ད་དཔལ་ལྡན་ཟླ་བ་གྲགས་པ་གི་དབུ་མ་འཇུག་པ་ལས་ཆུ་འབབ་ཀླུང་ལ་ཡི་དྭགས་གནག་ལོང་ཡང་ཟེར་མི་འདི་གུ་ལུ་ད་མཁས་པ་འདི་ཚུ་གིས་རྩོད་པ་བསམ་གྱིས་མི་ཁྱབ་པ་ཅིག་ཏེ་ཨ་ནཱ་ལུ་རྐྱབ་སྟེ་གི་འདུག་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་ཕར་འཕྲོས་ཏེ་གི་འབདཝ་ད་ལུ་ཏེ་ད་ཡི་དྭགས་ཨིན་ཚད་ཅིག་འདི་ཆ་མཉམ་ར་རྣག་ཁྲག་སྦེ་མཐོང་དགོ་པས་ན་ཟེར་མི་འདི་མས་པ་ཏེ་དྲི་བ་འདི་ལགས། ད་ཡི་དྭགས་ཆ་མཉམ་ཏེ་རྣག་ཁྲག་སྦེ་མཐོང་དགོ་པས་ན་ཟེར། ཡང་རྣལ་འབྱོར་པས་ཆུ་གཏོར་གཏོང་བའི་ཚེ་ཟེར། ང་བཅས་ར་དྲོ་པ་ཏེ་ཆུ་གཏོར་བཏང་ནི་ཡོད་སྨོ་ག་ཨིན་ར། ཏེ་གཏོར་མ་འདི་གནམ་མེད་ས་མེད་ཀྱི་ཕན་ཡོན་ཆེ་དྲགས། རྒྱུ་ཆུང་ལ་ཕན་ཡོན་ཆེ་བ། དེ་དང་ཅོག་ར་འཐདཔ་སྦེ་ང་བཅས་ར་སྒོམ་ཉམས་ལེན་འབད་མི་ཚུ་འབད་དེ་འབད་ས་ཅིག་རུང་རྟག་བུ་ན་བུ་དྲོ་པ་ཆུ་གཏོར་འདི་བཏང་ཚུགས་པ་ཅིན་ལམ་གྱི་བར་ཆད་ཐམས་ཅད་ཏེ་ང་བཅས་ར་མི་མ་ཡིན་གནོད་པ་འདི་བཀལ་ཁོང་གིས་བཀལ། ཏེ་བར་ཆད་ཁོང་གིས་སེལ་འོང་མས་པ། ཧེ་མ་རྗེ་བཙུན་མི་ལ་ཏེ་བྲག་དཀར་རྟ་སོ་ལུ་བཞུགས་པའི་སྐབས་ལུ་ཏེ་བྲག་སྲིན་མོ་ཟེར་མི་འདི་ཚུ་ཡི་དྭགས་མས་པ་ལགས། ལུས་མཁའ་ལ་རྒྱུ་བའི་ཡི་དྭགས་ཅན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་བྲག་སྲིན་མོ་གིས་ཏེ་ད་རྗེ་བཙུན་མི་ལ་ཏེ་དེ་ཚུ་ཏེ་རུང་རྣལ་འབྱོར་པ་ཏེ་ད་སྤྲོས་པ་དང་བྲལ་བའི་རྣལ་འབྱོར་པ་འབད་ནི་འདི་གིས་ཏེ་གཏོརམ་བཏང་མི་ལོ་དེ་བཟུམ་ག་ནི་ཡང་མེད་འབདཝ་ད་ལུ་ཏེ་བྲག་སྲིན་མོ་གིས་ཏེ་རྗེ་བཙུན་མི་ལ་ལུ་གནོད་པ་བརྩམས་ཏེ་གི་འབད་བའི་ལོ་རྒྱུས་འདི་ཚུ་བྲག་དཀར་རྟ་སོ་གི་ད་སྐོར་ནང་ལུ་ཡོད་ལགས། ད་དེ་ཚུ་ལོ་རྒྱུས་བཤད་པ་ཅིན་ད་ཨ་ནི་འབདཝ་ད་ལུ་ལོ་རྒྱུས་འདི་ཕར་ཕར་འགྱོཝ་མས་པ། ད་ཨ་ནི་ང་བཅས་ར་ཏེ་ཐུན་སྒོམ་ཉམས་ལེན་འབད་མི་འདི་ཚུ་ལུ་ཁག་ཆེ་དྲགས་ཨིན་ཟེར། རྣལ་འབྱོར་གཏོར་མར་མ་བརྩོན་ན། སྒྲུབ་པའི་བར་ཆད་སུ་ཡིས་སེལ་ཟེར། ད་གཏོར་མ་འདི་ལུ་ཁག་གཉིས་ཡོད་ལགས། དཀར་གཏོར་དང་དམར་གཏོར་ཟེར། ད་ང་བཅས་ར་ཆུ་གཏོར་ཟེར། ད་ཆུ་གཏོར་འདི་ཚུ་དཀར་གཏོར་གྱི་ཁོངས་སུ་མས་པ། ད་ཨ་ནི་འདི་ཚུ་དྲོ་པ་བཏངམ་མས་ལགས། དམར་གཏོར་གྱི་རིགས་ཟེར་དམར་གཏོར་ཟེར་བ་ཅིན་ཨིན་ཅི་མིན་ཅི་ཏེ་ང་བཅས་ར་ཨ་ནི་ད་རེས་ནངས་པ་ཐུན་གཏོར་འཕངམ་ཟེར་འཕང་ནི་ཡོདཔ་སྨོ། ཨ་ནི་བཟུམ་ཅིག་ལུ་མི་གོ་ལགས། ཤ་ཁྲག་དམར་གྱིས་བརྒྱན་པའི་གཏོར་མ་ཡིན་པའི་རྒྱུ་མཚན་གྱིས་དམར་གཏོར་ཟེར་ཏེ་དེ་སྦེ་ཏེ་བཤདཔ་ཨིན་པས། ད་ཨ་ནི་འབདཝ་ད་ལུ་ཕྱི་རུ་གསོལ་ཁ་གི་རིགས་འདི་ཚུ་དམར་གཏོར་ནང་ཚུདཔ་མས་པ། དེ་བཟུམ་སྦེ་ང་བཅས་ར་གསུར་ཅིག་བཏང་རུང་དཀར་གསུར་དང་དམར་གསུར་ཟེར་བཏང་ནི་ཡོད་ལགས། དཀར་གསུར་གྱི་རིགས་འདི་ཏེ་ལ་ལུ་ཅིག་གིས་དྲོ་པ་བཏང་དགོ་ཟེར་སླབ་ནི་འདུག་ལགས། དྲོ་པ་བཏང་དགོ་ཟེར། ཏེ་ང་བཅས་ནཱ་གསུར་དྲོ་པ་བཏང་པ་ཅིན་རྒྱུད་དྲག་འདུག། ད་འབདན་ཨ་ནི་གིས་འབད་དོ་སྨ་རེ། ད་གསུར་ཡང་དྲོ་པ་ལས་བཏང་ཟེར། དྲོ་པ་འབད་བ་ཅིན་ཨིན་ཅི་མིན་ཅི་བསང་བཏང་དགོ་པས། ད་ཕྱི་རུ་ཁམས་ཅིག་ཁར་བསང་བཏང་པ་ཅིན་དེ་ལས་དེ་མ་བཏུབ་པས། དེ་རང་རང་སོ་སོ་གི་ལམ་ལུགས་སྲོལ་ཅིག་མས་པ། རོགས་ལ་ལུ་ཅིག་གིས་བསང་ཉིནམ་ཡང་བཏང་མི་འདུག། ཕྱི་རུ་ཡང་བསང་བཏང་མི་འདུག་ལགས། གསུར་ཡང་དེ་སྦེ་མས། རོགས་ལ་ལུ་ཅིག་གིས་དྲོ་པ་ལས་གསུར་བཏང་མི་འདུག། ད་ཨ་ནི་འབདཝ་ད་ལུ་དེ་ཚུ་ཡང་ཏེ་ང་བཅས་ར་རོགས་གནམ་མེད་ས་མེད་ཁྱད་པར་ཅིག་འདི་མི་འོང་ནི་མས་ཟེར་མནོཝ་མས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ལམ་སྦྱངས་པ་ཏེ་ད་ད་རེས་ནངས་པ་ལྷག་པར་དུ་ཏེ་ད་རོགས་རི་ཁྲོད་ལུ་བཞུགས་མི་མཚམས་པ་སྐུ་མཚམས་འདི་ཚུ་གིས་མང་ཆེ་བ་གིས་ཨ་ནི་ཆུ་གཏོར་འདི་མ་པ་ལས་མི་བཞེས་པས་ལགས། ཆུ་གཏོར་འདི་ཁོ་རྒྱུ་ཆུང་ལ་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོད་པས་ཨ་ནཱ་ལུ། ད་ཏེ་གཞན་ང་བཅས་ར་ལན་ཆགས་གཏོརམ་ལོ་ཟེར་མི་འདི་ཚུ་བཏང་དགོ་པ་ཅིན་ཏེ་གནམ་མེད་ས་མེད་ཀྱི་རྒྱུ་ཆ་ཚང་དགོ་པས་པ་ཏེ་སྨོ་ལགས། ཤིང་འབྲས་ཀྱི་རིགས། འབྲུ་སྣ་གི་རིགས། དར་གོས་ཀྱི་རིགས་ཆ་མཉམ་ཏེ་རིན་པོ་ཆེ་གི་རིགས་ཆ་མཉམ་ཚང་དགོ་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ཏེ་ད་རུང་ཡང་འཚོ་བ་དཀོན་དྲགས་ལགས། འཚོ་བ་བསོད་སྙོམས་ལུ་བརྟེན་ཏེ་བཞུགས་དགོ་མི་འདི་ཚུ་ལུ་ལཱ་ཁག་ཡོད་པ་ལགས། རང་གི་ཉིནམ་གཅིག་གི་འཚོ་བའི་གི་མཐུན་རྐྱེན་དཀའ་ལས་རྐྱབ་སྟེ་སྡོད་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཕར་ཏེ་ད་དངོས་སུ་བཤམས་པ་དང་ཡིད་ཀྱིས་སྤྲུལ་པ་ཟེར་བའི་སྐབས་སུ་ལུ་ཆུ་གཏོར་ནང་ལུ་ཏེ་གཙོ་བོ་ཏེ་ང་བཅས་ར་དམིགས་པ་གི་སྒོ་ལས་སྦེ་ཏེ་ཕར་བྱིན་ནི་འདི་ཏེ་གདོང་ཁར་འདི་ཏེ་ཆུ་ཅིག་གིས་མིན་ནུག། ཏེ་དེ་ནང་ལུ་མར་རེ་གཅིག་གཉིས་ཅིག་སྒྲིག་བཙུགས་སྦེ་ད་ཨ་ནི་ཡེ་ཤེས་ཀྱི་བདུད་རྩི་ལུ་དམིགས་ཏེ་གིས་སྦེ་ཏེ་འབད་དགོ་པའི་ལོ་རྒྱུས་མས་པ་སྨོ། ད་ཨ་ནི་སྦེ་འབད་ཡི་གི་ལོ་རྒྱུས་ད་འདི་ཚུ་ཕར་མི་མ་ཡིན་འདི་ཚུ་གིས་དེ་སྦེ་མཐོང་མི་གི་ལོ་རྒྱུས་ལེ་ཤ་ཡོད་ལགས་གཏམ་རྒྱུད། ད་ཨ་ནི་འདི་ཚུ་བཤད་སྡོད་པ་ཅིན་དེ་ལས་ང་བཅས་ར་ཨ་ནི་རྣམ་ཐར་འདི་མར་འགྱོ་ནི་མིན་ནུག། ད་ཨ་ནི་འབདཝ་ད་ལུ་ཡང་རྣལ་འབྱོར་པས་ཆུ་གཏོར་གཏོང་བའི་ཚེ་ཟེར། རྣལ་འབྱོར་པ་འདི་ཚུ་གིས་ཆུ་གཏོར་གཏོང་མི་གི་ཚེ་ན་ལུ་ད་འཕགས་པ་སྤྱན་རས་གཟིགས་དབང་གི་ཕྱག་ནས་འབབ་པའི་ཆུ་རྒྱུན་གྱིས། ཡི་དྭགས་རྣམས་ནི་ཚིམ་བྱེད་ཅིང་། ཁྲུས་བྱས་རྟག་ཏུ་བསིལ་བར་ཤོག་ཟེར་མི་ཚིག་འདི་ཏེ་རྒྱལ་སྲས་ཞི་བ་ལྷ་ཡི་གི་སྤྱོད་འཇུག་བསྔོ་བའི་ལེའུ་ནང་ལུ་གསུངས་གསུངསམ་ཨིན་ལགས། ད་ཨ་ནི་བསྔོ་བའི་ལེའུ་ནང་ལུ་གསུངས་མི་གི་ཚིག་འདི་ཏེ་དེ་རུ་ཚིག་བརྗོད་པ་འདི་བྱིན་རླབས་ཆེ་འབད་ནི་འདི་གིས་ཏེ་ད་མང་ཆེ་བ་ཅིག་བསྔོ་བའི་ལེའུ་ནང་ལས་ཏེ་ང་བཅས་ལེ་ཤ་ཚུ་ཆོ་ག་གི་ཚིག་འདི་ཚུ་ནང་དྲངས་ཏེ་ཡོད་ལགས། དཔེར་ན་ལུ་ཏེ་ད་ང་བཅས་ར་སྤྱོད་འཇུག་མཆོད་པའི་གི་ལེའུ་ནང་གི་ཚིག་འདི་ཚུ་ཏེ་ག་ཏེ་གུ་ཏེ་ལས་ཕར་མཆོད་པའི་ནང་ཏེ་ད་བཙུགས་ཏེ་གི་ཡོད་ལགས། དེ་བཟུམ་སྦེ་ང་བཅས་ར་མར་བསྔོ་བའི་གི་ལེའུ་གི་ཚིག་འདི་ཚུ་ཡང་ད་ལྟོ་ནཱ་གཏོར་མ་བཟུམ་ཨ་ནི་འདི་ཚུ་ནང་ཏེ་ལེ་ཤ་ཏེ་ཚུར་དྲངས་ཏེ་གི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་འཕགས་པ་སྤྱན་རས་གཟིགས་དབང་གི་ཕྱག་ནས་འབབ་པའི་ཆུ་རྒྱུན་གྱིས་ཟེར། འཕགས་པ་སྤྱན་རས་གཟིགས་ཏེ་ཁ་ས་པཱ་ཎི་འདི་ཏེ་ཕྱག་ཡ་གཅིག་མར་ཨ་ནི་སྦེ་མཆོག་སྦྱིན་སྦེ་ཏེ་ཡི་དྭགས་ལུ་ཏེ་ད་ཆུ་གནང་མི་གི་ཚུལ་སྦེ་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཡི་དྭགས་རྣམས་ནི་ཚིམ་བྱེད་ཅིང་ཟེར། ཡི་དྭགས་འདི་ཚུ་དེ་ལས་ད་ཡི་དྭགས་ཀྱི་སྡུག་བསྔལ་འདི་ག་ཅི་སྨོ། བཀྲེས་སྐོམ་གྱི་སྡུག་བསྔལ་ཨིན་ལགས། ལྟོཝ་བཀྱེས་ཁ་སྐོམ་པའི་གི་སྡུག་བསྔལ། ཏེ་ད་ཨ་ནི་སྦེ་དེ་ལས་ཏེ་ཧེ་མ་ག་ཅི་ལོ་རྣ་བ་བྱེ་བ་རི་ཟེར་མི་འདི་ཏེ་ད་དེ་གི་གཏམ་རྒྱུད་འདི་བཞག་ད་གེ། ད་ཡི་དྭགས་རྣམས་ནི་ཚིམ་བྱེད་ཅིང་། ཁྲུས་བྱས་རྟག་ཏུ་བསིལ་བར་ཤོག་ཟེར་ད་ཨ་ནི་སྦེ་གསུངས་ཏེ་འདུག་ཟེར། ད་ཡི་དྭགས་རྣམས་ཚིམ་བཅུག་ཟེར། ཁྲུས་བྱས་ཏེ་གི་སྦེ་རྟག་ཏུ་བསིལ་བ་དང་ལྡན་པ། ད་ཁོང་གནམ་མེད་ས་མེད་ཀྱི་ཚ་བའི་གི་སྡུག་བསྔལ་མྱོང་སྡོདཔ་ད་ལུ་དེ་སྦེ་བྱུང་བཅུག་ཟེར་མས་པ། ད་ཨ་ནི་འབདཝ་ད་དེ་ཆུ་ར་ཨིན་དགོ་པས་ཏེ་སྨོ་ཤ། ཏེ་རྣག་ཁྲག་གིས་སྦེ་དེ་སྦེ་མི་འགྱོ་བས། ཨ་ནི་འབདཝ་ད་བཅད་པའི་ཚེ་ཟེར། ད་ཨ་ནི་ཚིག་འདི་མར་སླབ། རྣལ་འབྱོར་པ་གིས་ཏེ་ལག་པ་ལུ་ཏིང་ཆ་བཤེད། ཏེ་གདོང་ཁ་ལུ་ཏེ་གཏོར་མའི་གི་དཀར་གཏོར་འདི་ཚུ་བཀལ། ཏེ་དེ་ནང་ལུ་ཏེ་ཆུ་འདི་ཚུ་ཡར་ལས་མར་བླུག་ཅི་བླུག་ཅི། ཏེ་ད་ང་བཅས་ར་སྔགས་ལེ་ཤ་བགྱང་ནི་ཡོད་ལགས། ཏེ་དེ་ནང་ལུ་མགྲོན་གྱི་གཙོ་བོ་འདི་ཏེ་ཡར་ལས་མར་དང་པ་ར་ཏེ་དཀོན་མཆོག་སྲི་ཞུ་གི་མགྲོན། མགོན་པོ་ཡོན་ཏན་གྱི་མགྲོན་འདི་ཚུ་ལུ་ཕུལ་ཚར་འབད་ཞིནམ་ལས་ཏེ་ནཱ་ལས་མར་ཏེ་བགེགས་རིགས་ལན་ཆགས་ཀྱི་མགྲོན་འདི་ཚུ་ལུ་ཏེ་མར་གཏོར་མ་འདི་བཏང་མི་གི་སྐབས་ལུ་ཏེ་བགེགས་རིགས་ལན་ཆགས་ཀྱི་མགྲོན་ནང་ལས་མགྲོན་གྱི་གཙོ་བོ་འདི་ཏེ་ཡི་དྭགས་ཀྱི་རྒྱལ་པོ་ཀོ་ཀོ་མ་ཡིས་གཙོ་བྱས་པའི་ཏེ་སྟེང་ལྷ་ཡི་གདོན། འོག་ཀླུ་ཡི་གདོན། བར་མི་ཡི་གདོན་ཟེར། ད་ང་བཅས་ར་གཏོར་མ་བཏང་མི་ཚུ་གིས་འབད་བ་ཅིན་ཏེ་གཏོར་མའི་གི་ཚིག་ནང་ལུ་ཐོན་འོང་། ཏེ་མཁྱེན་ལགས། ད་ཨ་ནི་ད་མགྲོན་གྱི་གཙོ་བོ་འདི་ཁོང་ཨིན་མས་པ། ད་ཨ་ནི་འབདཝ་ད་ལུ་ཏེ་རྣལ་འབྱོར་པ་དང་ཟེར་གཅིག། ད་ཨ་ནི་གཏོརམ་བཏང་བ་པོ་གི་རྣལ་འབྱོར་པ་འདི་གིས་གཅིག། དེ་ལས་རྣལ་འབྱོར་པ་འདི་གིས་འཕགས་པ་སྤྱན་རས་གཟིགས་ཡར་མདུན་གྱི་ནམ་མཁའ་ལུ་གསལ་དགོ་པས་པ་ཏེ། སྤྱན་རས་གཟིགས་མདུན་གྱི་ནམ་མཁའ། སྤྱན་རས་གཟིགས་དེའི་སྐབས་སུ་ལུ་ཏེ་ད་ཞལ་གཅིག་ཕྱག་གཉིས་ཁ་ས་པཱ་ཎི་གི་རྣམ་པ་སྦེ་གསལཝ་ཨིན་པས་ལགས། ད་ཨ་ནི་སྤྱན་རས་གཟིགས་ཀྱི་ཕྱག་ཡ་གཅིག་མར་ཕྱག་གཡསཔ་འདི་ཡར་ལས་མར་བརྐྱངས་ཏེ་གི་སྦེ་ད་ཨ་ནཱ་ལས་མར་སྦེ་ཏེ་སྤྱན་རས་གཟིགས་ཀྱི་ཐུགས་རྗེ་གི་ཆུ་རྒྱུན་འདི་ཚུ་མར་བབས། ཏེ་ཡི་དྭགས་འདི་ཚུ་ལུ་ཕོག། ཡི་དྭགས་འདི་ཚུ་ཕོག་པའི་སྒང་ལས་ཏེ་ཡི་དྭགས་ཀྱི་ལས་ངན་སྡིག་སྒྲིབ་འདི་ཚུ་དག། ཁོང་གི་སྐོམ་པ་སེལ་ཞིང་བཀྲེས་པ་ཏེ་བཀྲེས་པ་དང་སྐོམ་པའི་གི་སྡུག་བསྔལ་ཐམས་ཅད་བསལ། ལུས་འཚེབ་འཚིབ་སྡོད་མི་འདི་ཚུ་ཡང་ཏེ་འཚེབ་པའི་གི་སྡུག་བསྔལ་ཞི། ད་ཨ་ནི་གི་དམིགས་པ་འདི་ཚུ་སྒོམ་དགོ་པས་ལགས། ཏེ་ང་བཅས་ར་གཏོར་མ་ནང་ལུ་ཏེ་ལ་ལུ་ཅིག་གིས་གཏོརམ་བཏངམ་ད་ལུ་ཏེ་རོགས་དང་ཕུ་གི་ཕྱག་བཞེས་ལས་ར་དཔྱལ་བ་ལུ་དོམ་པ་བཀབ་སྟེ་གི་བཏང་དགོ་པས། དེ་ག་ཅི་སྨོ་ཟེར་བ་ཅིན་ཨ་ནི་ཁོང་ཡི་དྭགས་དབང་ཆུང་བ་ཁ་ཞན་པ་བསོད་ནམས་ཞན་པ་འདི་ཚུ་ཏེ་ང་བཅས་རའི་མིའི་བསོད་ནམས་ཀྱིས་ཟིལ་ཏེ་བཟོད་མ་ཚུགས་པར་ད་ཨ་ནི་གཏོར་མའི་གི་དེ་ནང་ལུ་འཁོར་མ་ཚུགསཔ་ཨིན་ཟེར། ཨ་ནི་འབད་ནི་འདི་གིས་ང་བཅས་ཀྱི་བསོད་ནམས་ཀྱིས་ཟིལ་ཏེ་ཏེ་མར་བཀག་ནི་གི་ཆེད་དུ་ཨིན་ཟེར། ཏེ་ཧེ་མ་འབད་བ་ཅིན་གཏོརམ་བཏངམ་ད་ལུ་ཨ་ནི་དཔྱལ་བ་དོམ་པ་གནགཔོ་ཆུང་ཀུ་ཅིག་ཏེ་ཨ་ནི་སྦེ་བཀབ་སྟེ་འབདཝ་ད་ལུ་ཏེ་ང་བཅས་བསོད་ནམས་ཀྱིས་ཟིལ་ཏེ་བཀག་སྟེ་འགྱོཝ་ད་ལུ་ད་ཨ་ནཱ་ལུ་ཡི་དྭགས་དབང་ཆུང་བ་ད་ཁ་དྲག་དབང་ཆེན་མེད་མི་ལགས། ད་ཨ་ནི་འདི་ཚུ་ཡང་དེ་ནང་ལུ་ཏེ་གཏོར་མའི་གི་ཏེ་དེ་ཚུ་ཏེ་ཟ་བར་ཏེ་ད་ལྷོད་ཚུགས་པས་ཟེར་བའི་གི་ལོ་རྒྱུས་ཏེ་དེ་ཨིན་ཨིན་དོ་མས། ཏེ་མེན་པ་ཅིན་ཏེ་རོགས་སྔོན་བྱོན་རྒྱལ་བ་གོང་མ་འདི་ཚུ་གི་ཕྱག་བཞེས་ལུ་ད་རེས་ནངས་པ་ལྡེབས་རིས་ནང་པ་ཡང་ཏེ་བླམ་འདི་ཚུ་ལ་ལུ་ཅིག་གི་དཔྱལ་བ་ལུ་དོམ་པ་ཨ་ནི་སྦེ་བྲིས་ཏེ་འདུག་པ་ཏེ་ལགས། ད་ཨ་ནི་ག་ཅི་སྟོནམ་སྨོ་ཟེར་བ་ཅིན་ལྟ་བུ་ན་བུ་ཏེ་ཆུ་གཏོར་མ་ཆད་པར་བཏང་མི་གི་ཏེ་མཚོན་བྱེད་སྦེ་ཨ་ནི་ཨིན་མས་པ་ལགས། ཏེ་བླ་མའི་དཔྱལ་བར་དོམ་པ་བཞག་མི་འདི་ཏེ་སི་ཊའིལ་སྦེ་ཏེ་ད་ཁོ་གཞན་དང་མ་འདྲ་གི་སི་ཊའིལ་ཅིག་བཟོ་སྟེ་གི་སྦེ་འབད་ཡི་ཟེར་ཁུངས་མེན་མས་པ། ད་ཨ་ནི་སྦེ་འདུག་ལགས། ད་ཨ་ནི་མར་གཏོརམ་འདི་བཏང་མི་གི་ཚེ་ན་ལུ་རྣལ་འབྱོར་པ་དང་གཏོརམ་བཏང་མི་གི་རྣལ་འབྱོར་པ་འདི་གིས་གཅིག། དེ་ལས་ང་རྣལ་འབྱོར་པ་འདི་གིས་གསལ་ཡི་གི་ཡི་དམ་གྱི་ལྷ་འཕགས་པ་སྤྱན་རས་གཟིགས་ཁ་ས་པཱ་ཎི་གཉིས། དེ་ལས་ཕར་གཏོརམ་གྱི་ཆུ་ཆུ་གཏོར་སྦྱིན་ས་གི་ཡུལ་ཡི་དྭགས་འདི་གིས་གསུམ་མས་པ། ཨ་ནི་གསུམ་གྱི་བར་ན་ཀོ་ལུ་ད་ལྟོ་ལཱ་འདི་ག་ཅི་འབདཝ་སྨོ་ཟེར་བ་ཅིན་ཆུ་ཨིན་མས་པ་ཏེ། ཏེ་རྣལ་འབྱོར་པ་འདི་གིས་ཆུ་གཏོར་ཟེར་བཏང་། འཕགས་པ་སྤྱན་རས་གཟིགས་ཀྱི་ཕྱག་ལས་མར་ཡང་ཏེ་ད་ཆུ་རྒྱུན་གྱི་ད་འདི་ཚུ་བབས། ད་ཨ་ནི་བྱིན་ས་འདི་ཡུལ་འདི་ག་ལུ་སྨོ་ཟེར་བ་ཅིན་ཏེ་ཡི་དྭགས་ལུ་ཨིན་མས་པ་སྨོ། ཨ་ནི་འབདཝ་ད་ལུ་ད་ཨ་ནི་ཡུལ་ཡི་དྭགས་བྱེད་པ་པོ་རྣལ་འབྱོར་པ། ཏེ་རྣལ་འབྱོར་པ་འདི་གིས་གསལ་ཡི་དམ་གྱི་ལྷ་འཕགས་པ་སྤྱན་རས་གཟིགས། ཨ་ནི་གསུམ་གྱི་བར་ན་ཀོ་ལུ་ཆུ་ཅིག་བྱུང་ནུག་གསུངས་མས། ཨ་ནི་ཆུ་འདི་དེ་གསུམ་མཐར་ཐུག་གི་མཐོང་ཚུལ་ལུ་ཁྱད་པར་ཆེ་ཆུང་ཙམ་ཞིག་མཐོང་བ་ལ་རྩོད་པ་གང་ཡང་མི་འདུག་ཟེར། ད་མཐར་ཐུག་གི་མཐོང་ཚུལ་ལུ་ཁྱད་པར་ཆེ་ཡང་ཟེར་མས་པ། ད་མཐར་ཐུག་གི་མཐོང་ཚུལ་ལུ་ད་སྤྱན་རས་གཟིགས་ཀྱིས་བདུད་རྩི་སྦེ་གཟིགས་ཏེ་འོང་། ང་བཅས་ར་མི་གིས་ད་བརླན་གཤེར་བ་ཆུ་ཟེར་སྨོ། ཏེ་འཐུང་ནི་ཅིག་ཏེ་ཨ་ནེམ་ཅིག་སྦེ་ཏེ་ཡི་དྭགས་འདི་ཚུ་གིས་ག་དེ་སྦེ་མཐོང་རུང་མཐོང་། གཙོ་བོ་འདི་ཆུ་ཙམ་ཞིག་མཐོང་བ་ལུ་རྩོད་པ་གང་ཡང་མིན་འདུག་ཟེར་མས་ཏེ། ཨིན་མས། ཏེ་རྣལ་འབྱོར་པ་འདི་གིས་ནཱ་ལས་ཕར་ཆུ་འབེབས་ཅིན་སྤྱན་རས་གཟིགས་ཀྱིས་ཡར་ལས་མར་ཆུ་ཡི་ཆུ་རྒྱུན་གྱི་བདུད་རྩི་བབས། ཡི་དྭགས་ལུ་ལྷོད་པ་ལས་ཁྲག་དང་རྣག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་སྦྱིན་པ་ལུ་ཡང་མི་འགྱོ་ནི་མས་པ་ཏེ་ཨིན་མས། གང་ཡང་མིན་འདུག་ཟེར། ཡང་ཇི་ལྟར་བལྟམས་པ་སོགས་ཀྱི་དབང་བསྐུར་དུས་ཟེར་ང་བཅས་ར་དབང་བསྐུར་བའི་སྐབས་སུ་ལུ་དང་པ་ར་ཏེ་རྒྱལ་བ་རིགས་ལྔའི་དབང་ཟེར། བུམ་དབང་ནང་ལུ་རྒྱལ་བ་རིགས་ལྔའི་དབང་ནང་ལས་ཏེ་དང་པ་ར་ཏེ་ང་བཅས་ར་ཆུའི་དབང་འདི་ཐོན་འོང་ལགས། ད་ཨ་ནི་ཆུའི་དབང་འདི་ཏེ་ད་བསྐུར་ཏེ་འོང་མི་ག་ལས་ཏེ་ག་ཅི་འབད་དགོ་པས་ཟེར་བ་ཅིན་ཏེ་ད་ཇི་ལྟར་བལྟམས་པ་ཙམ་གྱིས་ནི། ལྷ་རྣམས་ཀུན་གྱི་ཁྲུས་གསོལ་ལྟར། ལྷ་ཡི་ཆུ་ནི་དག་པ་ཡིས། དེ་བཞིན་བདག་གི་སྐུ་ཁྲུས་གསོལ་ཟེར་སྨོ་ཤིག། དེ་བཟུམ་སྦེ་དེ་བཞིན་བདག་གི་དབང་བསྐུར་རོ་ཟེར་དབང་བསྐུར་བའི་སྐབས་སུ་འབད་བ་ཅིན་ཏེ་ཚིག་བསྒྱུར་ནི་གི་ཏེ་ཡར་ཁྲུས་ཕུལ་བའི་སྐབས་སུ་འབད་བ་ཅིན་ཏེ་དེ་བཞིན་བདག་གི་སྐུ་ཁྲུས་གསོལ་ཟེར་ཏེ་དཔེ་ག་དེ་སྦེ་བཞག་མས་ཟེར་ཇི་ལྟར་ཏེ་ང་བཅས་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་འདི་ལུམྦི་ནིའི་ཚལ་ལུ་ཏེ་སྐུ་འཁྲུངས་མི་གི་ཚེ་ན་ལུ་ཏེ་ཡར་སྟེང་གི་ལྷ་ཡི་དབང་པོ་ཚངས་པ་བརྒྱ་བྱིན་ད་ཨ་ནི་འདི་ཚུ་གིས་ཡར་ལས་མར་ཏེ་ཁྲུས་ཕུལ་ནུག་པ་ལགས། ཇི་ལྟར་བལྟམས་པ་ཙམ་གྱིས་ནི། ལྷ་རྣམས་ཀུན་གྱི་ཁྲུས་གསོལ་ལྟར་ཟེར་ཏེ་ཁོང་ལུ་སྐུ་ཁྲུས་ཕུལ། ཏེ་ཁོང་གི་མངལ་གྱི་མི་གཙང་བའི་གི་ཏེ་སྒྲིབ་པ་འདི་ཚུ་དྲི་མ་འདི་ཚུ་ཕར་བསལ་ཏེ་གི་སྦེ་ཏེ་ཨ་ནི་སྦེ་འབད་དོ་བཟུམ་སྦེ་ཏེ་ད་རེས་ནཱ་ལས་ཡར་ང་གིས་ཏེ་ད་དཔེ་ཨ་ནི་བཟུམ་ཅིག་སྦེ་ཏེ་ཁྲུས་ཕུལ་ནི་ཨིན་ཟེར། ཏེ་དབང་བསྐུར་བའི་སྐབས་སུ་ཡང་ཨ་ནི་མས། ཏེ་དབང་བསྐུར་དུས་ཏེ་ལྷ་རིགས་ལྔ་དང་མིའི་གི་བར་ན་ཆུ་ཞིག་བྱུང་བ་དེ་ལ་ཟེར། ད་ཁ་རྒྱལ་བ་རིགས་ལྔ་མས་སྨོ། རྒྱལ་བ་རིགས་ལྔ་དང་ཏེ་ང་བཅས་ར་གི་མིའི་གི་བར་ན་ཁོ་ལུ་ཏེ་ད་ཆུ་ཞིག་བྱུང་བ་དེ་ལ་མཚན་མ་ཡིན་དགོས་མིན་སོགས་ཀྱི་རྩོད་པ་གང་ཡང་མིན་འདུག་གསུངས་མས། ད་ཨ་ནི་ཆུ་འདི་གུ་གཞི་བཞག་སྟེ་གི་སྦེ་ཏེ་རྩོད་པ་རྐྱབ་དགོཔ་ག་ནི་ཡང་མིན་འདུག། ཏེ་ད་ང་བཅས་ར་མི་བསྐྱོད་པ་ཆུ་ཡི་དབང་ཟེར་ཏེ་དེ་སྦེ་ར་ཏེ་ཡོངས་གྲགས་ཨིན་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཡང་གངྒཱའི་ལྷ་མོ་ལྟ་བུ་ཡང་ཟེར་ད་ང་བཅས་ར་ད་རེས་ནངས་པ་ཧིན་དུ་འདི་ཚུ་གིས་ཏེ་གངྒཱ་སར་སྭ་ཏི་ཏེ་ཁོང་གི་ཆུ་གསུམ་རྩི་ནི་ཡོད་པ་ཡ་མུ་ན། ཏེ་ད་ཇ་མུ་ན་ཟེར་སླབ་མས། ཡ་མུ་ན་གངྒཱ་སར་སྭ་ཏི་ཟེར། ཏེ་ཁོང་གི་ཧིན་དུ་ནང་ལས་ད་ཡོད་ན་མེད་ན་གསུམ། དེ་གི་ནང་ལས་ཁོང་གི་བརྩི་བཀུར་ཆེ་ཤོས་ད་ལྟོ་མར་ཝཱ་ར་ཎ་སི་ལས་མར་སྦེ་ཏེ་ཐོན་མི་འདི་མས་པ་སྨོ། ཏེ་ཆུམ་གངྒཱ་ང་བཅས་ཕར་ཚུར་བརྒལ་འགྱོ་དགོ་པ་ཏེ་ཝཱ་ར་ཎ་སི་འགྱོཝ་ད། ད་ཨ་ནི་ཏེ་དང་ཕུ་ཏེ་ག་ཅི་ལོ་ང་བཅས་ཀྱི་བླམ་སྒྲ་སྒྱུར་མར་པ་ལོ་ཙཱ་འདི་ཚུ་གི་མགུར་འབུམ་ནང་ཡོད་ལགས། ཆུ་གྲགས་པ་ཅན་གྱི་གངྒཱ་བརྒལ་ཟེར། ད་ཨ་ནི་སྦེ་ཏེ་གསུངས་ཏེ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ཆུམ་གངྒཱ་གི་ལྷ་མོ་ལྟ་བུ་ཡང་ལྷ་ཡུལ་ནས་མི་ཡུལ་དུ་བབས་པར་བཤད་པས་ཟེར། ཏེ་མ་པ་ཡང་ལྷ་ཡི་གི་བུམོ་ཨིན་ཟེར། ཏེ་དེ་རུ་མུ་སྟེགས་པའི་གི་གཏམ་རྒྱུད་ཨིན་མས། ཨིན་ཏེ་ཨིན་རུང་ཏེ་ང་བཅས་ནང་ལུ་ཏེ་ཡོངས་གྲགས་ཡོད་པ་དེ་ལགས། ད་ཨ་ནི་སྦེ་འབདཝ་ད་ལུ་ལྷ་ཡུལ་ནས་མི་ཡུལ་དུ་བབས་པར་བཤད་པས། མི་ཀུན་གྱིས་ཐུན་མོང་དུ་མངོན་སུམ་དྲི་མ་དག་བྱེད་ཀྱི་ཆུ་བོ་འཛིན་པ་འདི་བྱུང་བ་ཡིན་ཟེར། ང་བཅས་ར་ཆུམ་གངྒཱ་གི་གཟུགས་འཁྱུ་བ་ཅིན་སྡིག་པ་དག་པས་ཟེར་ཨིན་མས། ད་ཏེ་མུ་སྟེགས་པའི་ནང་ལས་འབད་བ་ཅིན་ཏེ་ད་ང་བཅས་ར་མི་འདི་ཤི་སྟེ་འབད་ས་ཅིག་རུང་རོ་འདི་མར་ཆུའི་མཐའ་མ་ཆུམ་གངྒཱ་གི་རྩ་བར་བསྐྱལ། ཆུམ་གངྒཱ་གི་ཚར་གཅིག་ཆུ་བཤལ་བཏང་ད་པ་ཅིན་དེ་ལས་མི་འདི་གིས་མི་ཚེ་གཅིག་ནང་ལུ་སྡིག་པ་ག་ཅི་བསགས་བསགསཔ་ཡོད་རུང་དེ་གིས་དག་སྟེ་ཡར་འོང་ཟེར། ཏེ་ཁོང་ར་ཡིད་ཆེས་ཨ་ནི་སྦེ་སྐྱེཝ་མས་པ། དེ་རང་རང་སོ་སོ་གི་ཡིད་ཆེས་མས་ལགས། ད་ང་བཅས་ནང་ལས་འབད་བ་ཅིན་ཆུམ་གངྒཱ་འདི་གིས་ཤེས་རབ་འཕེལ་ཡི་ཟེར། ཧེ་མ་དེ་ལས་དཔལ་ལྡན་ཟླ་བ་གྲགས་པ་གིས་དེ་ལས་ཏེ་བརྡ་སྤྲོད་ཀུན་ཏུ་བཟང་པོའི་གཞུང་ཟེར་མི་ཅིག་བརྩམས། ཏེ་ཨ་ནི་ཧེ་མ་སློབ་དཔོན་ཙནྡྲ་གོ་མི་ཟེར་མི་འདི་ཏེ་གནམ་མེད་ས་མེད་མཁས་པ་མས། རྒྱ་གར་ནང་ལུ་ལགས། མཁས་པ་ཙནྡྲ་གོ་མི་ཟེར་སླབ་མས། ད་ཨ་ནི་མཁས་པ་ཙནྡྲ་གོ་མི་གིས་སྒྲ་ཙནྡྲ་པ་ཟེར་མི་འདི་བརྩམས་འབདཝ་ད་ལུ་ད་སྒྲ་ཙནྡྲ་པ་ཟེར་མི་འདི་མཇལ་ཞིནམ་དེ་སྦེ་མི་བཏུབ་པས། ང་གིས་བརྡ་སྤྲོད་ཅིག་བརྩམ་དགོ་པས། ཁོ་དང་ང་ཁེ་ཧིང་ཅོག་ར་འཐད་མནོ་སྟེ་གིས་སྦེ་ཏེ་དཔལ་ལྡན་ཟླ་བ་གྲགས་པ་གིས་ད་ཨ་ནི་གི་སྐབས་ལུ་ཨ་ཙི་ཙི་ཏེ་ད་ང་བཅས་ར་ཐུགས་ང་རྒྱལ་དང་གཅིག་ཁར་འདྲེས་ཏེ་གིས་བརྩམས་བརྩམསམ་ཨིན་ཟེར་མས་པ་ཏེ། ད་ཨ་ནི་བརྡ་སྤྲོད་ཀུན་ཏུ་བཟང་པོའི་གཞུང་ཟེར་མི་ཅིག་བརྩམས་ཅི་ཟེར་སྒྲ་ཡི་གི་བསྟན་བཅོས་མས་ལགས། ཨ་ནི་བརྡ་སྤྲོད་ཀུན་ཏུ་བཟང་པོའི་གཞུང་ཟེར་མི་འདི་བརྩམས་ཏེ་བརྩམས་ཚརཝ་ད་ལུ་ཏེ་ཕར་སློབ་དཔོན་ཙནྡྲ་གོ་མི་གིས་བརྩམས་མི་གི་ཏེ་སྒྲ་ཙནྡྲ་པ་ཟེར་མི་འདི་གཟིགས། ཚུར་ཁོ་ར་གིས་ཏེ་མཛད་མི་གི་བརྡ་སྤྲོད་ཀུན་ཏུ་བཟང་པོའི་གཞུང་ཟེར་མི་འདི་གཞུང་འདི་གཟིགསཔ་ད་ལུ་ཁོ་གིས་འདི་ཁོ་ར་གིས་མཛད་མི་འདི་གནམ་མེད་ས་མེད་ཁྱད་དུ་འཕགས་ཡར་སོ་སྟེ། ད་ཨ་ནཱ་ལས་ཐུགས་ང་རྒྱལ་བཞེས་པ་ད་ལྟོ་འདི་ཏེ་མི་འདི་ཚུ་གིས་ཙནྡྲ་གོ་མི་མཁས་པ་ཨིན་ཟེར་སླབ་མས། ཁོ་བ་འདི་ང་ར་ར་མཁས་པས་ཟེར་ཐུགས་ང་རྒྱལ་བཞེས་ད་པས་ཟེར་མས། ང་རྒྱལ་བཞེས་ཡུད་ཐེངས་ཅིག་ཁ་ལས་ད་རུང་དེ་ཚུ་འཕགས་པ་འབད་ནི་འདི་གིས་ཏེ་ད་ང་བཅས་ར་བྱང་ཆུབ་སེམས་དཔའ་ལུ་ཁྲོ་བ་ཡོད་ཀྱང་འཛིན་པ་མེད་ཟེར་སླབ་དོ་བཟུམ་སྦེ་ཨིན། ཏེ་ད་ཐེངས་པོ་ཅིག་ཉོན་མོངས་པ་སྐྱེས་ཏེ་འོང་སྟེ་འབད་ས་ཅིག་རུང་ཆགས་སོགས་ཉོན་མོངས་དང་པོ་སྐྱེས་མ་ཐག་འབུར་འཇོམས་བྱེད་པ་རྒྱལ་སྲས་ལག་ལེན་ཡིན་ཟེར་ཡོད་པ་ཏེ་སྨོ། རྒྱལ་སྲས་ལག་ལེན་ནང་ལུ། ཏེ་ཕྲང་ཕྲང་ར་རོགས་གཉེན་པོ་གིས་བཅོམ་བཏང་ད་པ། ད་ཨ་ནི་འབདཝ་ལུ་སྐད་ཅིག་དང་པོ་ལུ་ད་ཨ་ནི་བཟུམ་མའི་གི་ཐུགས་བཞེད་གནང་སྟེ་གིས་སྦེ་ཨའོ་ད་ཨིན་བརྡ་སྤྲོད་ཀུན་ཏུ་བཟང་པོའི་གི་གཞུང་འདི་ལུ་ད་སྒྲ་ཡི་བསྟན་བཅོས་ཀྱི་ནང་ལས་ད་ཁོ་ལུ་འབད་ཚུགས་མི་ག་ཡང་མེད། ཐ་ན་གཞན་འདི་ལུ་སློབ་དཔོན་ཙནྡྲ་གོ་མི་གིས་ཏེ་བརྩམས་བཞག་མི་གི་ཏེ་སྒྲ་ཙནྡྲ་པ་ཟེར་མི་འདི་ཚུ་ཡང་ཏེ་ཨིན་གྱི་བརྡ་སྤྲོད་ཀུན་ཏུ་བཟང་པོ་གི་བཟུམ་ཅིག་མིན་ནུག་ཟེར་ཐུགས་ང་རྒྱལ་བཞེས། དེ་ལས་སྐད་ཅིག་གཉིས་པ་ལུ་ཝའི་ད་ང་གིས་བརྩམས་པའི་བསྟན་བཅོས་འདི་བསྟན་པ་དང་སེམས་ཅན་གྱི་དོན་དག་ལུ་མེན་པ་ཅིན་ད་ ང་རྒྱལ་གྱི་རི་བོ་གིས་མཛེས་ཏེ་གི་བསམ་ད་ནུག། ང་དེ་བཟུམ་མའི་གི་སྟོན་ཆོས་ཀྱིས་སེམས་ཅན་ལུ་ཕན་མི་ཐོགས་ཟེར། དེ་ལས་ཁོ་རའི་གི་ཐུགས་ཀྱི་ང་རྒྱལ་འདི་གིས་ཧེ་མ་འབད་ས་བཞེས་མི་འདི་ཏེ་ལོག་ཕྲང་ཕྲང་ར་ཏེ་ཁོ་ར་གིས་མཁྱེན་ཏེ་གི་སྦེ་ཏེ་ཟླ་གྲོགས་ཀུན་ཏུ་བཟང་མོའི་གཞུང་འདི་ཆུ་ཡི་ཆུ་གངྒཱ་ལུ་བཅུག་ད་པས་ཟེར་མས། ཡ་ཁྱོད་འགྱོ་ས་འདི་ཨ་ནཱ་བ་ཨིན་ཟེར། ཁྱོད་ང་རྒྱལ་དང་འདྲེས་འདྲེས་པའི་གི་ཆོས་ཡར་སོ་ཡི་ཟེར། ད་ཨ་ནི་སྦེ་འབད་འབད་ག་ལས་དེ་ལས་ཏེ་ཨ་ནི་ཏེ་ཟླ་གྲོགས་ཀུན་ཏུ་བཟང་མོའི་གི་གཞུང་ཆུ་གངྒཱ་ནང་ལུ་བཅུག་པའི་གི་ཕན་ཡོན་ལས་བརྟེན་ཏེ་ད་རེས་ནངས་པ་ང་བཅས་ར་འབད་བ་ཅིན་ང་བཅས་ཁ་ཐུག་ལུ་ཡིད་ཆེས་སྐྱེ་ག་དེ་སྦེ་སྐྱེཝ་སྨོ་ཟེར་བ་ཅིན་ཆུ་གངྒཱ་འདི་འཐུང་པ་ཅིན་ཤེས་རབ་འཕེལ་ཡི་ཟེར་ཨིན་མས། ཏེ་ད་སློབ་དཔོན་ཟླ་བ་གྲགས་པ་ཡིས། ཟླ་གྲོགས་ཀུན་ཏུ་བཟང་པོའི་གཞུང་། ཀུ་རེ་གངྒཱའི་ཆུ་ཀླུང་གིས། ཤེས་རབ་སྐྱེས་པ་ངོ་མཚར་ཆེ་ཟེར། མཁན་ཆེན་གཞན་ཕན་ཆོས་ཀྱི་སྣང་བ་གིས་མཛད་པའི་གི་ཏེ་དཔལ་ལྡན་ཟླ་བ་གྲགས་ཀྱི་བསྟོད་པ་ངོ་མཚར་གྱི་བསྟོད་པ་རྣམ་པ་15། ག་ཅི་ལོ་ངོ་མཚར་བའི་རྣམ་པར་ཐར་པ་15འི་སྒོ་ལས་བསྟོད་བསྟོདཔ་ཅིག་ཡོད་ལགས། ད་ཨ་ནཱ་ལུ་ལོ་རྒྱུས་ཨ་ནི་སྦེ་གསུངས་ཏེ་འདུག་པ། ད་ཨ་ནི་འབདཝ་ད་ང་བཅས་ཀྱི་ད་ཁ་ཐུག་ལས་འབད་བ་ཅིན་ཆུ་གངྒཱ་འདི་གིས་ཏེ་འཐུང་པ་ཅིན་ཤེས་རབ་སྐྱེ་བས་ཟེར། ཏེ་ད་སྡིག་པ་དག་པས་ཟེར་མི་འདི་གནམ་མེད་ས་མེད་ང་བཅས་ནང་པ་གིས་ཡིད་ཆེས་མི་སྐྱེ་ལགས། ཏེ་ད་ཨ་ནི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་མུ་སྟེགས་པ་འདི་ཚུ་གིས་ཏེ་ཨ་ནི་སྦེ་བརྩིཝ་མས། མུ་སྟེགས་པའི་ནང་ལས་ཧིན་དུ་ལགས། ཏེ་ད་ང་བཅས་ར་རོགས་མུ་སི་ལིམ་ལོ་ཨ་ནི་འདི་ཚུ་གིས་ཏེ་ཁོ་འདི་ཚུ་ཁས་མི་ལེན། པན་ཇབ་ཀྱི་ཆོས་ལུགས་འདི་ལུ་སིག་ཟེར། ཏེ་ང་བཅས་ར་ཇེ་ནི་ཛམ་ཟེར་གཅེར་བུ་པ་ཟེར་ད་རེས་ནངས་པ་ཨིན་ཌི་ཡ་ལུ་གནམ་མེད་ས་མེད་ཆོས་ལུགས་རྒྱ་ཆེ་དྲགས་ཅིག་ཨ་ནི་མས་ལགས། གནམ་མེད་ས་མེད་རིག་པ་ཚ་དྲགས་ཨིན་ཟེར་མས་ལགས་ཁོང་། ན་ཧིང་གཞེས་ནིང་མར་ཝ་ར་ཎ་སི་ལུ་དེ་ལས་ཏེ་མུ་སྟེགས་གཅེར་བུ་པ་འདི་ཚུ་དང་ང་བཅས་ཀྱི་ནང་པ་འདི་ཚུ་རྩོདཔ་ད་ལུ་མ་པ་ལས་ཁོང་ལུ་འབད་མི་ཚུགས་པས་ཟེར་མས་ལགས། ཚད་མའི་རིག་པ། ཨ་ནི་སྦེ་ཐོན་ནུག་ལགས། ཏེ་དང་ཕུ་ཏེ་ད་ནཱ་ལེནྡྲ་ཡི་པཎྜི་ཏ་དང་ཨ་ནི་ཚུ་པཎྜི་ཏ་སྦོམ་མཁས་པ་ཆེན་པོ་འདི་ཚུ་མ་གཏོགས་ཅིག་པོ་མང་ཆེ་བ་གིས་མུ་སྟེགས་པ་འདི་ཚུ་ལུ་མི་བཏུབ་ཟེར་མས་པ། ཏེ་དཔེར་ན་ཕར་ང་བཅས་ར་བི་ཀྲ་མ་ཤི་ལ་ཡི་གཙུག་ལག་ཁང་གི་བྱང་སྒོ་སྲུང་བའི་པཎྜི་ཏ་སློབ་དཔོན་ནཱ་རོ་པ་ཞུ་བཀལ་དགོ་མི་འདི་ར། དེ་ལས་ཏེ་ང་བཅས་ར་ཕ་གི་འདི་ག་ཅི་ལོ་སློབ་དཔོན་ག་ཨིན་ན་ཅིག་ཨིན་མས་སྨོ། ཏེ་ད་ང་ཁ་ཙ་ཁ་ཉིནམ་གུ་ལུ་ཞུ་ཡི་པ་ཏེ་སྨོ། ཨ་ནི་ཏེ་ད་བྱང་སྒོ་སྲུང་བའི་པཎྜི་ཏ་ཆེན་པོ་འདི་ཏེ་སྤྱོད་པ་ལུ་གཤེགས་ཚརཝ་ད་ལུ་ཏེ་དེ་ནང་ལུ་པཎྜི་ཏ་གཞན་གྱིས་ཏེ་བྱང་སྒོ་སྲུང་མི་གིས་འབད་མ་ཚུགས་པར་ཏེ་པཎ་ཆེན་ནཱ་རོ་ཏ་པ་རོགས་སྒོམ་རྐྱབ་པར་བྱོན་ནི། ཏེ་ཁོང་གིས་ཏེ་ཕ་གི་བི་ཀྲ་མ་ཤི་ལའི་གཙུག་ལག་ཁང་གི་ཏེ་དགེ་འདུན་པ་འདི་ཚུ་གིས་ཉན་མ་བཏུབ་པར་ཕར་བྱང་སྒོ་སྲུང་བའི་པཎྜི་ཏ་སྦེ་བཞུགས་ནུག་པ་ཏེ། ད་ཨ་ནི་འབདཝ་ད་ལུ་ཏེ་ཇེ་ནི་ཛམ་ཏེ་ཧིན་དུ་ད་ཁོང་ར་ནང་ལུ་ཡང་ནང་གསེས་ཀྱི་ཏེ་ཧིན་དུ་ཟེར་ད་ཇེ་ནི་ཛམ་འདི་ཚུ་གིས་ཁོང་ཧིན་དུ་ཨིན་ཟེར་མི་སླབ་ལགས། ཨ་ནི་སྦེ་ཨིན། ད་ང་བཅས་ཀྱིས་འབད་བ་ཅིན་མུ་སྟེགས་པ་ཟེརཝ་ལས་ག་ཡང་གཅིག་སྦེ་རྩིས་འགྱོཝ་མས་པ། ཁོང་ར་གི་ནང་གསེས་ལུ་ད་རྒྱ་གར་ནང་ལུ་ད་ལོ་ཀལ་གྱི་ཆོས་ལུགས་འདྲ་མི་འདྲ་འདི་ལེ་ཤ་འོང་ལགས། ཡོངས་གྲགས་ཀྱི་ད་རེས་ནངས་པ་རྒྱ་གར་ནང་ལུ་ཁྱབ་ཆེ་དྲགས་འདི་དང་པ་ར་ཧིན་དུ་མས་པ་ལགས། དེ་ལས་ཇེ་ནི་ཛམ་མས། དེ་ལས་སིག། དེ་ལས་མུ་སི་ལིམ། ད་རྒྱ་གར་གྱི་ནང་ཁོ་ན། ད་ཕྱི་ཁ་འབད་བ་ཅིན་རུང་ཏེ་ཧིན་དུ་འདི་རྒྱ་གར་ནང་རྐྱངམ་ཅིག་མ་གཏོགས་གཞན་ཁར་གནམ་མེད་ས་མེད་ར་མིན་ནུག་པ། ད་མར་ལས་རྒྱ་གར་ལས་སྦེ་འབད་ཞིནམ་ལས་ཏེ་ང་བཅས་ར་ཡར་ནེ་པཱལ་ལུ་གནམ་མེད་ས་མེད་ཀྱི་ཤུགས་འདུག་སྨོ་ལགས། ནེ་པཱལ་གྱི་ཁ་ཐུག་ལུ་ཧེ་མ་ནེ་པཱལ་གྱི་ཡམ་བུ་ཟེར་ཏེ་ད་ཏེ་ག་ཅི་ལོ་ཡམ་བུ་ལྷ་ཁང་ཟེར་སླབ་མི་ཡར་ནེ་པཱལ་གྱི་རྒྱལ་ས་འདི། དེ་ལས་ཨ་ནཱ་ལུ་ཧེ་མ་ག་ར་ནང་པ་ཨིན་མས་ལགས། ཏེ་མར་ལས་ཡར་ཧིན་དུ་འདི་ཚུ་གོ་ལེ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 ་སྦེ་ཏེ་ཡར་འཛུལ་ཞིནམ་ཏེ་ཡར་གྱི་ནང་པའི་གི་བསྟན་པ་འདི་ཚུ་ཡང་ཏེ་གོ་ལེ་སྦེ་ཉམས། ཧེ་མ་ཏེ་མར་པ་ལོ་ཙཱ་དང་ཨ་ནི་འདི་ཚུ་ཏེ་རྒྱ་གར་ནང་པཎྜི་ཏ་ལྷག་པ་ལོ་ཙཱ་བ་སྦྱང་མ་བྱོན་མི་གི་སྐབས་ལུ་དེ་ལས་ཏེ་རུང་དེ་ནང་ལུ་ཆོས་ལུགས་ནང་པ་སྦེ་བཞུགས་ནུག་པ་ཏེ། ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད། ད་དེ་ལས་ད་ག་ལ་བ་ཞུ་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཡང་གངྒཱའི་ལྷ་མོ་ལྟ་བུ་ཡང་ལྷ་ཡུལ་ནས་མི་ཡུལ་དུ་བབས་པ་བཤད་པས་ཟེར། དེ་ལས་མི་ཀུན་གྱིས་ཐུན་མོང་དུ་མངོན་སུམ་དྲི་མ་དག་བྱེད་ཀྱི་ཆུ་བོར་འཛིན་པ་དེ་བྱུང་བ་ཡིན་ཟེར། ཡང་ཆུ་བོ་གངྒཱའི་ལོ་རྒྱུས་འདི་ཉིད་ཕྱི་རོལ་གྱི་རིག་བྱེད་ཀྱི་གཏམ་རྒྱུད་ལས་བཤད་པ་དོན་ལ་མི་བདེན་ནོ་ཟེར། སྙམ་ན་ཟེར་མས་པ། ད་ང་བཅས་ད་ཆུ་གངྒཱ་གི་འདི་ཏེ་མུ་སྟེགས་པའི་གི་རིག་བྱེད་ཀྱི་གཏམ་རྒྱུད་ལས་བཤད་བཤདཔ་མས་ཟེར་ཨིན་མས། ཏེ་རིག་བྱེད་ཀྱི་གཏམ་རྒྱུད་ལས་ག་དེ་སྨོ་ཟེར་བ་ཅིན་ད་རྒྱལ་པོ་སྐལ་ལྡན་ཤིང་རྟ་ཟེར་མི་འདི་གིས་ཏེ་ཆུ་གངྒཱ་འདི་ཏེ་ཡར་ལྷ་ཡུལ་ལས་མར་སྤྱན་འདྲེན་འདྲེནམ་མས་པ། ཏེ་དེ་ག་དེ་སྨོ་ཟེར་བ་ཅིན་ད་དེ་ཕར་ཁྱབ་འཇུག་གི་ཏེ་གཏམ་རྒྱུད་དང་སྦྱར་འབདཝ་ད་ལུ་ད་ལེ་ཤ་ཅིག་འདུག་ལགས། གུ་ལས་མར་ད་དེ་ཚུ་བཤད་སྡོད་པ་ཅིན་ད་དུས་ཚོད་གནམ་མེད་ས་མེད་མིན་ནུག། ད་གངྒཱ་ཁོ་ར་གི་ཡང་ཉོ་གི་ལགས། ཨ་ནི་འབདཝ་ད་ལུ་རྒྱལ་པོ་སྐལ་ལྡན་ཤིང་རྟ་གིས་ཧེ་མ་ལས་ཁོ་རའི་གི་ཨ་པ་ཁོ་རའི་གི་ཕོ་རྒནམ་འདི་ཚུ་གིས་ཏེ་གནམ་མེད་ས་མེད་ཀྱི་དཀའཝ་སྤྱད། ཆུ་གངྒཱ་འདི་ང་བཅས་ཀྱི་འཛམ་བུ་གླིང་ནང་ལུ་ཆུ་གངྒཱ་འདི་ཡར་ལྷ་ཡུལ་ལུ་ཡོད་དོ་མས་པ། སུམ་ཅུ་རྩ་གསུམ་ལུ་འོང་ནི་མས་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་ཡར་ལས་མར་ང་བཅས་ཀྱི་འཛམ་བུ་གླིང་ནང་ལུ་འཛམ་བུ་གླིང་གི་མི་འདི་ཚུ་གི་སྡིག་པ་དག་ནི། ད་མར་ད་ཨ་ནི་འདི་ཚུ་གི་རྒྱུ་མཚན་ལེ་ཤ་ཡོད་ལགས། ཨ་ནི་གི་ཆེད་དུ་ལུ་ཆུ་གངྒཱ་འདི་མར་ཞུ་ནི་སྦེ་ཏེ་ད་མི་རབས་ལེ་ཤ་ཅིག་གི་བར་དུ་ལུ་ཡར་ཏེ་ད་དཀའཝ་སྤྱད་དེ་འབད་ས་ཅིག་རུང་ཞུ་མ་ཚུགས་པས་ཟེར་མས། ཏེ་ལོག་ཤུལ་ཤུལ་ཏེ་རྒྱལ་པོ་སྐལ་ལྡན་ཤིང་རྟ་ཟེར་མི་འདི་གི་སྐབས་ལུ་ཏེ་ད་ཆུ་གངྒཱ་འདི་དེ་སྦེ་གདན་འདྲེན་ཞུ་ཞུཝ་ཨིན་ཟེར་ལྷ་ཡུལ་ལས། རྒྱལ་པོ་སྐལ་ལྡན་ཤིང་རྟ་གིས་དེ་ལས་ཏེ་ཡར་ལྷ་ཚངས་པ་གིས་གཡོག་རྐྱབ། ལྷ་ཚངས་པ་ལུ་ཐུགས་མ་མཉེས་མཉེས་སྦེ་ཏེ་ཨ་ནི་སྦེ་འབད། ཏེ་ཚངས་པ་གིས་ད་ཁྱོད་ག་ཅི་དགོ་ནི་ཟེརཝ་ད་ལུ་ཏེ་ང་ལུ་གངྒཱ་འདི་ཞུ་གནང་ཟེར། ཏེ་གངྒཱ་འདི་རུང་ལྷ་ཡི་བུམོ་ཨིན་ཟེར་མས་པ་ལགས། ཏེ་གངྒཱ་འདི་ཞུ་གནང་ཟེར་བ་ཅིན་དེ་ལས་ཏེ་ལྷ་ཚངས་པ་གིས་དེ་ལས་ཏེ་ཞལ་གྱིས་བཞེས། ཨའོ་ད་ཨིན་ཨིན་ཁྱོད་མ་ཧེ་འཛོལ་བའི་གི་དཀའཝ་ཅིག་སྤྱད། ད་ཁྱོད་ག་དགོ་མི་འདི་ང་གིས་བྱིན་འོང་། ད་ཁྱོད་གངྒཱ་དགོ་པ་ཅིན་ཏེ་གངྒཱ་ར་ང་གིས་མར་མི་ཡུལ་འཛམ་བུ་གླིང་ལུ་བཏང་གེ་ཟེར་ལྷ་ཡི་བུམོ། ཏེ་ཨ་ནི་འབད་བ་ཅིན་ཏེ་གངྒཱ་འདི་རུང་ཡར་ལྷ་ཡུལ་ལུ་ལྷ་ཡི་བུམོ་གི་ནང་ལས་ཆ་རེ་ཞུ། ལྷ་ཡུལ་ལུ་གནམ་མེད་ས་མེད་ཀྱི་བདེ་སྐྱིད། ཏེ་ཨ་ནི་སྦེ་སྡོད་སྡོད་པ་ར་ཏེ་ལྷ་ཚངས་པ་གིས་ཏེ་གངྒཱ་ཏེ་མར་བཏང་ནི་མས་ཟེར་གོཝ་ཅིག། དེ་ལས་ཏེ་ལྷ་གངྒཱ་སེམས་མ་དགའ། ཏེ་ཨ་ནི་ལས་ད་ལྷ་ཚངས་པ་གིས་བཀའ་གནང་མི་གུ་ལས་ཏེ་ཚངས་པའི་གི་བཀའ་ཨིན་མས་སྨོ་ལགས། བྲཧ་མ་ཟེར་སླབ་པའི་ཁོང་གིས། ད་ཨ་ནི་བཀའ་གནང་མི་གུ་ལས་ཏེ་མ་འགྱོ་བར་མ་བཏུབ། ཏེ་ད་བཞག་ཁེ་མེད། ད་ང་ནཱ་ལས་མར་མ་འགྱོ་བ་ཏེ་ད་ལྷ་ཚངས་པ་གི་བཀའ་ཨིན་ཟེར། ཏེ་ལྷ་ཚངས་པ་གི་བཀའ་འདི་བཅག་ཏུ་མི་རུང་། འགྱོ་ནི་ལས་མར་འགྱོ་ར་འགྱོ་དགོ་ཟེར། དེ་འབདཝ་ད་ལུ་ང་མི་ཡུལ་འཛམ་བུ་གླིང་ནང་ལུ་མི་སྡོད་ཟེར། འཛམ་བུ་གླིང་ནང་ལུ་བཙོག་པ་མི་ངན་པ་བསམ་ངན་ད་དེ་ཚུ་གིས་གང་སྡོད་སྡོད་པའི་གི་སྦུག་ལུ་ཏེ་ང་ག་དེ་སྦེ་སྡོད་ནི་ཨིན་ཟེར། དེ་བ་འདི་ང་ནཱ་ལས་ཏེ་འགྱོཝ་ཅིག་གནམ་མེད་ས་མེད་ཀྱི་ཤུགས་ལོང་། ཏེ་ཤུགས་བསྐྱེད་འགྱོ་ཞིནམ་ལས་ང་འཛམ་བུ་གླིང་ནང་ལུ་མ་སྡོད་པར་མར་ས་འོག་ལུ་ཀླུ་ཡུལ་གྱི་གཡུས་ཁར་འགྱོ་ནི་ཨིན་ཟེར། ད་འཛམ་བུ་གླིང་ལས་ཏེ་མར་ཀླུ་ཡུལ་ཁར་དགའ། ཀླུ་ཡུལ་ཁར་འབད་བ་ཅིན་ནོར་བུ་རིན་པོ་ཆེ་གི་བྱེ་བྲག་དཔག་ཏུ་མེད་པ་གི་སྦུག་ལུ་ཨིན་མས། ང་མར་དགའ་ནི་མས་ཟེར། དེ་ལས་ཏེ་གངྒཱ་གིས་མནོ་བསམ་ཨ་ནི་སྦེ་བཏངམ་ཅིག་ལྷ་དབང་ཕྱུག་གིས་མཁྱེན་ཆི་ཟེར་མས་པ་ད་ལགས། ལྷ་དབང་ཕྱུག་གིས་གངྒཱ་འདི་གིས་ད་ཚངས་པ་གིས་མར་གསུངས་ཟེར་བཀའ་གནང་བཞག། མོ་གིས་མི་ཡུལ་འཛམ་བུ་གླིང་ནང་ལུ་མི་སྡོད་ནི་མས། ད་མོ་མར་འོག་ས་འོག་ལུ་ཀླུ་ཡུལ་ལུ་འགྱོ་ནི་ཨིན་མས་ཟེར་ལྷ་དབང་ཕྱུག་གིས་མཁྱེནམ་ཅིག་ཏེ་ལྷ་དབང་ཕྱུག་གིས་རལ་པའི་ནང་བཙུགས་བཏང་ད་པས་ཟེར་མས་གངྒཱ་འདི། ཏེ་ལྷ་དབང་ཕྱུག་གིས་གངྒཱ་འདི་རལ་པའི་ནང་བཙུགས་བཞག་འབད་ཞིནམ་ལས་ཏེ་ད་རལཔ་འདི་གནམ་མེད་ས་མེད་ཕུ་མ་པ་ལས་མ་ཆོད་པས། ཏེ་ལྷ་དབང་ཕྱུག་ཟེར་མི་འདི་ཚུ་རྫུ་འཕྲུལ་ཡོད་མི་མས། ནུས་པ་ཡོད་མི་མས། བྱིན་གྱིས་བརླབས་བཞག་པས། དེ་ལས་ཆུམ་གངྒཱ་འདི་དེ་ལས་ཏེ་དབང་ཕྱུག་གི་རལ་པའི་ནང་ཚུད། དེ་ལས་ཏེ་དབང་ཕྱུག་གིས་རལ་པའི་སྐོར་ར་རྐྱབ་ག་དེ་སྦེ་རྐྱབ་རུང་རལ་པའི་གི་མཐའ་ཚུར་ཕྱིར་ཐོན་མ་ཚུགས་པས། ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་རྒྱལ་པོ་ཙནྡྲ་ཤིང་རྟ་གིས་ད་རུང་ལྷ་དབང་ཕྱུག་གི་ཞབས་ཏོག་ཞུ། ལྷ་དབང་ཕྱུག་ལུ་གསོལཝ་བཏབ། དེ་སྦེ་མཛད་མ་ད་ད་ཨིན་ཅི་མིན་ཅི་དེ་ལས་ཏེ་ང་གངྒཱ་འདི་ང་བཅས་ཀྱི་མི་ཡུལ་ལུ་ཞུ་གནང་ཟེརཝ་ད་ལུ་ད་ཨ་ནཱ་ལས་ལྷ་དབང་ཕྱུག་གིས་རལཔ་བརྩིས་ཏེ་གིས་སྦེ་ཏེ་རལཔ་ཨ་ནི་སྦེ་བརྩིཝ་ད་ལུ་ཏེ་རལ་པའི་ནང་ལས་གངྒཱ་བཏོན་བཏང་ད་མི་ཟེར་མས་པ། རལ་པའི་ནང་ལས་གངྒཱ་བཏོན་བཏངམ་ཅིག་ད་རུང་གངྒཱ་གནམ་མེད་ས་མེད་འབུངས་ཁམས་ཁོང་གིས་ང་ཡང་བཞག་ར་མི་བཏུབ་པས་ཟེར། ཏེ་གནམ་མེད་ས་མེད་ཀྱི་སྐད་རྐྱབ་སྒྲ་སྐད་འོངམ་ད་ལུ་ཏེ་ཆུམ་གངྒཱ་བབས་ས་གི་ད་ཕར་ས་ཆ་གི་ཨ་ནཱ་མར་ལུ་ཏེ་དྲང་སྲོང་ཛ་ཧུ་ན་ཟེར་མི་ཛ་ཧུ། ད་ཨ་ནི་དྲང་སྲོང་ཛ་ཧུ་ན་ཟེར་མི་འདི་རུང་བསམ་གཏན་སྒོམ་སྟེ་བཞུགས་བཞུགསཔ་ཨིན་ཟེར་མས་ལགས། གནམ་མེད་ས་མེད་ཡར་རི་རྩ་ས་ཨིན་དོ་མས་པ་ཏེ། ད་ཨ་ནཱ་ལུ་བསམ་གཏན་སྒོམ་སྟེ་གིས་བཞུགསཔ་ད་ལུ་དེ་ལས་ཏེ་ཁོ་བསམ་གཏན་སྒོམ་བཞུགས། དེ་ནང་ལུ་རུང་དད་པ་གཉིས་པ་བྱ་མི་བྱི་ཅུང་ཁུ་ནི་མེད། ཁོ་ནི་མེད། ཁོ་གནམ་མེད་ས་མེད་ཀྱི་ཞི་བའི་ངང་ལུ་ཏེ་ཐུགས་བསམ་གཏན་ལུ་མཉམ་པར་བཞག་བཞུགས་བཞུགས་པ་ར། དེ་ལས་ཏེ་གངྒཱ་འདི་གིས་ཡར་ལྷ་ཡུལ་ལས་མར་རྐང་སུ་རྡོ་སུ་རྐྱབ་སྐད་རྐྱབ་འོངམ་ད་ལུ་དྲང་སྲོང་གི་བསམ་གཏན་དཀྲོགས་ད་པས་ཟེར་མས་ལགས། དྲང་སྲོང་གི་བསམ་གཏན་དཀྲོགས་ཅི། དེ་ལས་དྲང་སྲོང་ཐུགས་ཁྲོས་པ་ཡི་ཨ་རྟག་ངེ་གི་གནས་ནང་ལུ་ཏེ་བྱ་བ་མེད་བྱི་ཅུང་ཁོ་ནི་མེད་ཟེར། ངེ་གི་བསམ་གཏན་ལུ་ཚེར་མ་ཟེར་གནོད་པ་འབད་མི་ཅང་ག་མེད་ག་ཡང་མེད། ད་རིས་ལྷ་ཡི་བུམོ་གངྒཱ་འདི་མོ་གཟུགས་ཁ་ལུ་གོ་ལ་ཏེ་གོ་ལ་སྒེག་མོ་སྦེ་ཨིན་དོ་མས་པ། ཏེ་ལྷ་འདི་ཚུ་གོ་ལ་གྱོན་ནི་མེད་ཟེར་སླབ་སྦེ་སྡོདཔ་སྨོ། སྒེག་མོ་སྦེ་ཤོད། ངོ་ཚ་མེད་ཁྲེལ་མེད། ངེ་གི་བསམ་གཏན་མོ་གིས་དཀྲོགས་ཏེ་མོ་ང་ནད་གསོ་བར་ཆད་རྐྱབ་སྟེ་ཟེར། དེ་ལས་དྲང་སྲོང་སྒོམ་ཁྲིད་དེ་གིས་སྦེ་དེ་ལས་ཆུམ་གངྒཱ་འདི་འཐུང་བཏང་ད་པས་ཟེར་མས་ལགས། ཕོ་བ་ལུ། ཏེ་ཕོ་བ་ལུ་འཐུང་བཞག་པས། ད་རུང་རྒྱལ་པོ་སྐལ་ལྡན་ཤིང་རྟ་གིས་ལོ་མང་ཡུན་ཚུན་ཅིག་ཏེ་དྲང་སྲོང་ཛ་ཧུ་ན་ཟེར་མི་འདི་གིས་གཡོག་རྐྱབ་ད་དེ་སྦེ་མཛད་མ་ད་ཟེར། དྲང་སྲོང་སྒོམ་ཁྲིད་མ་ཅིག་ད་ང་ལོ་མང་ཡུན་དཔག་ཏུ་མེདཔ་ཅིག་དཀའཝ་སྤྱད། ལྷ་ཡུལ་ལུ་དང་པ་ཚངས་པ་གིས་ལས་གནང་མ་བཏུབ། ཚངས་པ་གིས་གནང་ཞིནམ་ལས་དབང་ཕྱུག་གི་རལ་པའི་ནང་བཙུགས་ད། དེ་ལས་དབང་ཕྱུག་གི་རལ་པའི་ནང་ལས་བཏོན་མ་བཏུབ། དེ་ལས་དབང་ཕྱུག་ལུ་གསོལཝ་བཏབ། ཏེ་ནཱ་འཛམ་བུ་གླིང་ལུ་ལྷོད་པའི་ཐ་མ་ད་དྲང་སྲོང་གིས་དེ་སྦེ་མཛད་མ་ད་ཟེར། ཏེ་དྲང་སྲོང་ལུ་གསོལཝ་བཏབ་ད་ལུ་ཏེ་དྲང་སྲོང་གིས་ཏེ་ཞལ་ལས་བཅུག་སྟེ་གིས་སྦེ་ད་ཨ་ནི་འབདཝ་ད་ལུ་ཆུམ་གངྒཱ་འདི་ལུ་སྐབས་གསུམ་བབས་པ་ཟེར། སྐབས་གསུམ་མས་པ་ཏེ། སྐབས་དང་པ་ར་ཚངས་པའི་གི་ཏེ་གི་བུམོ་ཟེར་སླབ་མས་ལགས། ལྷ་ཚངས་པའི་གི་བུམོ་སྦེ་བཙུགས་མས་གངྒཱ་འདི། ཚངས་པ་གི་ལས་སྦེ། སྐབས་གཉིས་པ་འདི་དབང་ཕྱུག་གི་རལ་པའི་ནང་ལས། སྐབས་གསུམ་པ་འདི་དྲང་སྲོང་ཛ་ཧུ་གི་ཕོ་བ་ལུ་འཐུང་ནང་ལས་ཁ་ལས་བཅུག་སྟེ་ཏེ་ད་ཨ་ནི་སྦེ་བཏང་བཏངམ་ཨིན་ཟེར་ཏེ། ད་ཨ་ནི་སྦེ་ཏེ་ང་བཅས་ཀྱི་འཛམ་བུ་གླིང་ནང་ལུ་ཏེ་གདན་དྲངས། ཏེ་མ་པ་ངོ་མ་འདི་མར་ས་འོག་ལུ་ཁོང་གིས་ཏེ་ཡར་ཕ་མེས་ཀྱི་ཕ་མེས་སྐབས་ཀྱི་ད་ཨ་ནི་རྒྱལཔོ་ག་ཟེར་ན་གཅིག་གི་སྐབས་ཀྱི་དེ་ལས་བུ་སྟོང་ཕྲག་སྦེ་ཏེ་མར་ས་འོག་ལུ་ཁྱབ་འཇུག་གིས་མར་ཨེབ་བཞག། ད་ཨ་ནི་ཆུམ་གངྒཱ་འདི་ཁོང་གུ་རེ་ཆེ་བ་ཅིན་དེ་ལས་ཏེ་ཁོང་ཨ་ནཱ་ལས་དེ་ལས་ཏེ་ཧེ་མ་གི་སྡིག་པ་འདི་ཚུ་དག་སྟེ་གིས་སྦེ་ཏེ་ལོག་སྟེ་ར་ཏེ་ཡར་མི་ཡུལ་ལུ་འོང་ཚུགས་པས་ཟེར། ད་ཨ་ནི་བཟུམ་ལོ་རྒྱུས་ལེ་ཤ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གངྒཱ་འདི་ད་རིག་བྱེད་ཀྱི་གཏམ་རྒྱུད་ཨིན་ཟེར་འདུག་པ་སྨོ་ལགས། ཨ་ནཱ་ཕྱི་རོལ་རིག་བྱེད་ཀྱི་གཏམ་རྒྱུད་ལས་བཤད་པས་ཟེར་མི་འདི་ཨ་ནི་གི་ལོ་རྒྱུས་ཨིན་མས་ལགས། རིག་བྱེད་ཀྱི་གཏམ་རྒྱུད་ལས་ག་དེ་སྦེ་བཤད་ཅི་ཨིན་ན་ཟེར་མི་ཅིག་མདོར་བསྡུས་ཅིག་ཧ་གོ་དགོ་པས། རྒྱས་ཤིང་རྒྱས་པ་འདི་ང་ར་གིས་མི་ཤེས་ལགས། ཏེ་དེ་གནམ་མེད་ས་མེད་རུང་གངྒཱ་གི་ལོ་རྒྱུས་བཤད་པ་རྒྱ་ཆེན་པོ་འདི་ཁོང་ར་ཕར་ཧིན་དུ་གི་གཞུང་ཏེ་གཏམ་མི་འདི་ཚུ་གིས་མ་གཏོགས་ཅིག་ང་བཅས་ནང་པའི་ནང་གངྒཱ་གི་གཏམ་རྒྱུད་གནམ་མེད་ས་མེད་རྒྱས་པ་གང་ཡང་མེད། ཏེ་ཕར་སྙན་ངག་ནང་ལུ་ཏེ་ཨ་ནི་དང་མ་ར་གངྒཱ་གི་གཏམ་རྒྱུད་འདི་ཡར་བོད་ལུ་བསྒྱུར་མི་འདི་དེ་མི་ཨིན་ཟེར་སླབ་མས་ལགས། སི་ཏུ་པཎ་ཆེན་དྷརྨ་ཀ་ར་ཟེར་མི་འདི་ཨ་ནི་བསྟན་བཅོས་སུམ་ཅུ་པ་དང་རྟགས་ཀྱི་འཇུག་པའི་གི་འགྲེལ་པ་སི་ཏུ་འགྲེལ་ཆེན་ཟེར་ཡོད་པ། འགྲེལ་ཆེན་མུ་ཏིག་ཕྲེང་མཛེས་ཟེར་མཛད་མི་འདི་ཨ་ནི་གིས་ཏེ་བསྒྱུར་བསྒྱུརཝ་ཨིན་ཟེར། ད་ཨ་ནི་ཕར་ཁོ་ལོ་ཙཱ་བ་མཁྱེན་ནི་འདི་གིས་དེ་ལས་ཏེ་ཧེ་མ་གི་ལོ་ཙཱ་བ་འདི་ཚུ་གིས་བསྒྱུར་ལོ་རྒྱུས་མིན་ནུག་ལགས། ཏེ་རུང་ཕར་ཕྱི་རོལ་མུ་སྟེགས་པའི་རིག་བྱེད་ཀྱི་གཏམ་རྒྱུད་ལས་སྦེ་ཚུར་ང་བཅས་ནང་ཨ་ནི་སྦེ་མདོར་བསྡུས་ཅིག་བསྒྱུར་བསྒྱུརཝ་ཨིན་པས་ལགས། ཏེ་རྒྱས་ཤིང་རྒྱས་པ་འདི་གངྒཱ་གི་ལོ་རྒྱུས་གནམ་མེད་ས་མེད་ཡོད་དོ་མས་པ་ད་ཁོང་ར་ནང་ལུ་ལགས། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ཏེ་རིག་བྱེད་ཀྱི་གཏམ་རྒྱུད་ལས་བཤད་པས་ཟེར། ད་དོན་ལ་མི་བདེན་ནོ་སྙམ་ན་ཟེར། ད་དེ་ཚུ་འདི་བ་གཞུང་གངྒཱ་ཟེར་མི་ཚུ་འདི་ཏེ་ད་ཕྱི་རོལ་མུ་སྟེགས་པའི་གི་ད་ཧིན་དུ་གི་གཞུང་མས་པ་སྨོ་ལགས། ཏེ་རིག་བྱེད་ཀྱི་གཏམ་རྒྱུད་ལས་བྱུང་བྱུངམ་ཨིན་པས། ཏེ་དེ་ཚུ་དོན་ལུ་མི་བདེན་ཟེར་མནོ་བསམ་བཏང་པ་ཅིན་ཏེ་ད་མི་བདེན་ནོ་སྙམ་ན་དེ་མི་བདེན་པ་ཁོང་ཅག་གིས་ཁས་མི་ལེན་ལ་ཟེར་རུང་ཁོང་གིས་འདི་ཏེ་མི་བདེན་ཟེར་ཁས་མི་ལེན་གསུངས་མས། ད་རེས་ནངས་པ་མར་ཆུང་གངྒཱ་གི་སྐོར་ལས་རྒྱ་གར་ལུ་ག་དེ་སྦེ་རྩོད་པ་ཐོན་ཏེ་ཆུང་གངྒཱ་གི་འདི་ཚུ་གིས་ཏེ་ད་ག་ཅི་ད་རེས་མོ་དི་གི་ཏེ་གཞུང་གི་སྐབས་སུ་འདི་ཕར་ཧེ་མ་ཁོང་འབད་བ་ཅིན་ཏེ་ཆུང་གངྒཱ་གི་མཐའམ་བདའ་ཆ་མཉམ་ཆུ་བྱ་རྐྱབ། དེ་ནང་ལུ་བཙོག་པ་འདི་ཚུ་ཡར་ལས་མར་གྱི་ནཱ་ལས་ནཱ་གི་ཆུ་ག་ཡང་གངྒཱ་ནང་བཏངམ་མས་པ་ཏེ། ཡར་མགུ་ལས་མི་རོ་མེ་བཏང་མར་མཇུག་ལས་མི་གཟུགས་ཆུ་ཆུ་སྦེ་འདུག་མས་ཏེ། ཆུང་གངྒཱ་གི་མཐའམ་བདའ། ཨ་ནི་འདི་ཚུ་མ་པ་ལས་མེདཔ་བཟོ་ནི་ཟེར། གངྒཱ་ཟེར་མི་འདི་ང་བཅས་ཀྱི་ཏེ་ད་ལྷ་ཨིན་ཟེར་ཁོང་ར་གིས་གནམ་མེད་ས་མེད་སྦེ་བརྩིཝ་མས་པ་ལགས། ཏེ་ཆུང་གངྒཱ་བབས་ས་འདི་ཏེ་ཡར་མགུ་ཡར་ར་འགྱོཝ་ད་ཨུ་ཏ་ར་ཁཱན་ནང་ས་གི་ཨ་ནཱ་མར་བབས་དོ་འདྲས་མེན་ན་ང་བལྟ་བ་ཅིན། ད་མགུ་འདི་ང་གིས་ཏན་ཏན་མི་ཤེས་སྨ་རེ་ལགས། ད་གཅིག་འདི་ཏེ་ས་ར་སྭ་ཏི། ཏེ་གཅིག་འདི་ང་བཅས་ར་བྲཧྨ་པུ་ཏྲ་ཟེར་མི་འདི་ཕར་ཨ་སམ་གྱི་ཁ་ཐུག་ལས་མར་ཏེ་བབས་མས་པ། ཏེ་ཆུའི་མགུ་འདི་ཡར་བོད་ལས་ཨིན་མས་ལགས། ད་བྲཧྨ་པུ་ཏྲ། ད་ཨ་ནི་སྦེ་འབདཝ་ད་ལུ་ཏེ་མི་བདེན་ནོ་སྙམ་ན་ཏེ་དེ་རུ་ཧིན་དུ་གི་འདི་ཚུ་གིས་མི་བདེན་པ་ཁས་མི་ལེན་ཟེར་མས་པ་སྨོ་ལགས། ད་ཁས་ལེན་མཁན་དེ་ནང་པ་སངས་རྒྱས་པ་ཨིན་ཟེར། ཆུང་གངྒཱ་གི་སྡིག་པ་མི་དག་ཟེར། ཏེ་ཆུང་གངྒཱ་འདི་ཟེར་མི་འདི་ཏེ་ལྷ་མེན་ཟེར། ཁས་ལེན་མི་འདི་ནང་པ་སངས་རྒྱས་པ་དག་ཨིན་དགོ་པས་གསུངས་མས། ད་དེ་སྦེ་ཨིན་དགོ་པ་ཅིན་དེ་ལྟར་ན་སྔགས་ཀྱི་དཀྱིལ་འཁོར་སྒྲུབ་པའི་སྔོན་རོལ་གྱི་བུམ་པའི་སྟ་གོན་ནང་ལུ་ང་བཅས་ར་ཡར་གསང་སྔགས་ནང་ལུ་མས་ལགས། ད་མར་མདོ་ནང་ལས་འབད་བ་ཅིན་འདི་ཏེ་ཆུ་གི་སྡིག་པ་དག་པ་སྦེ་ཏེ་ད་ཁས་ལེན་ནི་འདི་ལཱ་ཁག་ཡོད་ལགས། ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་ཡི་སྡུག་བསྔལ་ཕྱག་གིས་མི་སེལ་ཟེར་ཨ་ནི་སྦེ་གསུངས་ཏེ་འདུག་པ་སྨོ་ལགས། སྡིག་པ་ཟེར་མི་འདི་ཆུ་དང་རྫས་འདི་ཚུ་གིས་ད་མི་དག་ཟེར། ད་གསང་སྔགས་ནང་འབད་དགོཔ་ལས་ང་བཅས་ར་དག་བྱེད་ཀྱི་རྫས་ཟེར། ཨ་ནི་འདི་ཚུ་ཕུལ་དགོ་མི་འདི་ཚུ་ཆ་མཉམ་ར་ཏེ་ད་རྫས་དང་སྔགས་ལུ་བརྟེན་ཏེ་གིས་སྡིག་པ་ལེ་ཤ་དག་ནི་ཡོད་ལགས། ཏེ་རྫས་སྔགས་རྟེན་ཅིང་འབྲེལ་འབྱུང་ཕུན་སུམ་ཚོགས་པ་ལས་བརྟེན་ཏེ་གིས་སྦེ་ཏེ་ད་སྡིག་པ་དག་པ་ཆུ་གི་སྡིག་པ་དག་པ་ཁས་ལེན་མི་འདི་ཏེ་གསང་སྔགས་ནང་ལུ་ཏེ་ང་བཅས་ར་དབང་ཅིག་འབད་རུང་ཆུའི་དབང་ཟེར་ཨིན་མས། དེ་བཟུམ་སྦེ་མི་བསྐྱོད་པ་ཆུའི་དབང་། རིན་པོ་ཆེ་རིན་ཆེན་འབྱུང་ལྡན་ཅོད་པན་གྱི་དབང་། སྣང་བ་མཐའ་ཡས་དྲིལ་བུའི་དབང་། དེ་ལས་ག་ཅི་ལོ་དོན་ཡོད་གྲུབ་པ་ག་ཅི་གི་དབང་ཨིན་ན་ཅིག་གནང་ནི་ཡོདཔ་སྨོ། ཏེ་ད་ཨ་ནི་འདི་ཚུ་ད་ཕར་ང་བཅས་ར་ད་དབང་བུམ་དབང་རྣམ་པ་བུམ་དབང་ནང་ལུ་ཕར་ཁ་ཕྱེ་འགྱོཝ་ད་ལུ་ལགས། ད་ཨ་ནི་འབདཝ་ད་ལུ་ཏེ་གསང་སྔགས་ནང་ལུ་འདི་ང་བཅས་ར་ཏེ་ད་འབྱུང་བ་བཞི་ལུ་བརྟེན་ཏེ་གིས་ཏེ་ང་བཅས་ཀྱི་འབྱུང་བ་བཞི་འདི་ཚུ་གིས་དེ་ལས་ཏེ་ང་བཅས་ཀྱི་རྟེན་འབྲེལ་དེ་གི་རྟེན་འབྲེལ་གྱིས་ཏེ་ང་བཅས་ཀྱི་རྒྱུད་ཀྱི་སྡིག་པ་དག་ནི་ལ་སོགས་པ་རུང་གསང་སྔགས་བླ་མེད་ནང་ལུ་ཐབས་ལ་མཁས་པའི་གི་རང་བཞིན་མས་པ་སྨོ། ས་ནི་དུག་གི་ཕ་ཡ་ཡིན། ས་ནི་དུག་གི་མ་ཡ་ཡིན། བདེན་པའི་བདེན་ཚིག་དེ་དག་གིས། ཏེ་ཚེ་འདི་དུག་ནི་དུག་མི་ཤོར་ཟེར་ང་བཅས་ར་མར་མི་ཤི་གི་དབང་བསྐུར་འབད་བའི་སྐབས་སུ་ལུ་ས་ཆུ་མེ་རླུང་འདི་ཚུ་ཆ་མཉམ་ར་ཏེ་འབྱུང་བཞི་གི་སྦྱང་བ་འབད་དགོ་པས་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་བུམ་པའི་གི་སྟ་གོན་ལ་གསུངས་མས། ད་ང་བཅས་ར་གསང་སྔགས་ཀྱི་དཀྱིལ་འཁོར་སྒྲུབ་པའི་སྐབས་ལུ་དང་པ་ར་བུམ་པའི་གི་སྟ་གོན་འབད་དགོ་པས། བུམ་པའི་གི་སྟ་གོན་འབད་བའི་གི་སྐབས་དེ་ལུ་དེ་ལས་གངྒཱ་སྤྱན་འདྲེན་དགོ་གསུངས་མས། གངྒཱ་སྤྱན་ཆུ་གངྒཱ་སྤྱན་འདྲེན་མི་གི་སྔགས་ལུ་སྦྱོར་བ་ཨོཾ་ཏޕེ་ཟེརཝ་འདྲས། ད་སྔགས་འདི་ཨོ་ཏོ་ཅིག་སྦེ་ང་ལྷག་ཡང་མི་ཤེས་པས་ལགས། ཏޕེ་ཏޕེ་མ་ཧཱ་ཏޕེ་སོགས་ཀྱིས་ཆུ་གངྒཱ་དེ་ལས་བུམ་པའི་གི་ནང་དུ་སྤྱན་འདྲེན་དགོས་པ་ཟེར། ཏེ་ཆུ་གངྒཱ་འདི་ཏེ་ཨ་ནི་ང་བཅས་ར་བུམ་པའི་སྟ་གོན་འབད་བའི་སྐབས་སུ་ལུ་བུམ་པ་ནང་ལུ་ཆུ་གངྒཱ་འདི་སྤྱན་དྲང་དགོ་པས་གསུངས་མས། འདི་ག་ཅི་སྨོ་གསུངས་མས། ད་ང་བཅས་ནང་པ་གིས་ཆུ་གངྒཱ་ཁས་མ་ལེན་པ་ཅིན་ལགས། འདི་ཅི་ཞིག་ཡིན་ཟེར། མི་བདེན་པའི་ཕྱི་རོལ་པའི་གཏམ་རྒྱུད་ལ་ནང་པས་ལག་ལེན་བྱས་པ་ཟེར་བ་ཡི། ཏེ་ད་འདི་ཕྱི་རོལ་པའི་གཏམ་རྒྱུད་མས། མི་བདེན་ཟེར་སླབ་པ་ཅིན་མི་བདེན་ནི་བཞིན་དུ་རུང་ཕྱི་རོལ་པའི་གི་གཏམ་རྒྱུད་ཨིན་ནི་བཞིན་དུ་ང་བཅས་ཀྱི་ནང་པའི་གི་ཏེ་དེ་ལག་ལེན་འཐབ། གསང་སྔགས་ཀྱི་སྐབས་ལུ་འཐབ་པ་ཆུ་གངྒཱ་སྤྱན་དྲངས་བུམ་པའི་ནང་ལུ་དེམ་འབད་དགོ་པས། ཏེ་དེ་ཚུ་ཡང་ཏེ་ད་རྒྱུད་གྲྭ་གྲྭ་གི་ལཱ་ཅིག་ཨིན་མས་ཟེར་སྨོ་ལགས། མནོ་བསམ་བཏངམ་ད་ལུ་ལག་ལེན་བྱས་པ་ལ་ཡ་མཚན་བསམ་ནས་ཕྱི་རྒྱུད་ཤོར། ཡང་མཁས་པ་ལ་ལས་སངས་རྒྱས་མི་ཡི་རྟེན་ལ་སངས་རྒྱས་ནས། ཆོས་འཁོར་བསྐོར་བས་མི་ཡི་མཐོང་བ་ཚད་མར་བྱས་པ་ལ་ མཁས་པ་གཞན་གྱིས་དེ་ལྟར་ཡིན་ན། རྗེ་བཙུན་བྱམས་པ་མགོན་པོ་མི་མ་ཡིན་པས། དེ་ཡི་གཟིགས་པ་ལོག་ཤེས་སུ་ཐལ། སྐྱོན་བརྗོད་པ་མཐོང་སྐབས་བདག་ཀྱང་འཇིགས་ཞུམ་པ་ཅིག་བྱུང་ཟེར་མས། ད་ད་རུང་ཏེ་ད་མཁས་པ་ལ་ལུ་ཅིག་གིས་ད་དེ་ཚུ་གཙོ་བོ་དེ་ང་བཅས་ར་ས་སྐྱ་དང་དགེ་ལུགས་ཀྱི་རྩོད་པ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཀུན་མཁྱེན་གོ་བོ་རབ་འབྱམས་ཀྱིས་ད་ལྟོ་ང་བཅས་ར་མིག་གིས་མཐོང་བ་ཚད་མ་མིག་གིས་མཐོང་བ་ཚད་མ་བྱེད་དགོ་མི་དེ་ཏེ་ད་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་འཁྲུངས་ཡང་རྒྱ་གར་ནང་འཁྲུངས། སངས་རྒྱ་གར་ནང་རྒྱས། ཆོས་ཀྱི་འཁོར་ལོ་རྒྱ་གར་ནང་བསྐོར། དེ་ལས་བརྟེན་ཏེ་ང་བཅས་ར་ཏེ་ད་མིག་གིས་མཐོང་བ་ཚད་མ་འགྲོ་བ་མིའི་རྟེན་ལུ་ཁོ་བྱོན། སངས་རྒྱས་ཆོས་ཀྱི་འཁོར་ལོ་བསྐོར་བསྐོརཝ་ཨིན་པ་ལས་བརྟེན་ཏེ་ཏེ་ད་མིག་གིས་མཐོང་བ་ཚད་མ་བཞག་དགོ་མས་ཟེར་སྒྲུབ་སྟེ་འདུག་པ། ད་ཨ་ནི་ལུ་ཏེ་གཞན་ཆོས་ལུ་ཚུར་དགག་པ་རྐྱབ་སྟེ་འདུག་པ་ལགས། ད་ཨ་ནི་ཏེ་ང་བཅས་ར་རིགས་པ་མགོ་མཚུངས་བཏངམ་ཟེར་བཏང་ནི་ཡོད། ཨ་ནི་འབདཝ་ད་ལུ་མཁས་པ་ལ་ལས་སངས་རྒྱས་མིའི་རྟེན་ལུ་སངས་རྒྱས་ནས་དེ་ལས་ཆོས་ཀྱི་འཁོར་ལོ་ཏེ་ད་མིག་གིས་མཐོང་། ད་ཆོས་ཀྱི་འཁོར་ལོ་ཡང་མིའི་རྟེན་ལུ་ཏེ་བསྐོར་བ་ལས་བརྟེན་ཏེ་ང་བཅས་ར་མིག་གིས་མཐོང་བ་དེ་འགྲོ་བ་རིགས་དྲུག་གི་ནང་ལས་ང་བཅས་མིག་གིས་མཐོང་མི་དེ་ང་བཅས་འགྲོ་བ་མི་དེ་ཚུ་གིས་མཐོང་མི་དེ་ཏེ་ཚད་མར་བྱས་ཚད་མ་དེ་བཞག་དགོ་ཟེར། ང་བཅས་ར་ཏེ་ད་འཇིག་རྟེན་ཐ་སྙད་ཀུན་རྫོབ་ཀྱི་བདེན་པ་ཚད་མ་ཟེར་མི་དེ་ཏེ་དེ་བཞག་དགོ་ཟེར། ཏེ་དེ་ང་བཅས་ར་ཡར་རུང་ཡར་འཕགས་པ་དེ་ཚུ་གི་གཟིགས་ངོ་ནང་ལུ་ཏེ་ད་ག་ཅི་ལོ་འཇིག་རྟེན་གྱི་དེ་དག་ཐམས་ཅད་ཚད་མ་མེན་པ་སྦེ་ཡང་ཡོད་ལགས། མིག་དང་རྣ་བ་སྣ་ཡང་ཚད་མ་མིན། ལྕེ་དང་ལུས་དང་ཡིད་ཀྱང་ཚད་མ་མིན། གལ་ཏེ་དབང་པོ་འདི་དག་ཚད་ཡིན་ན། འཕགས་པའི་ལམ་གྱིས་སུ་ལ་ཅི་ཞིག་བྱ་ཟེར་ཡར་འཕགས་པའི་གི་ཏེ་མཐོང་བ་དང་ཕྱད་པའི་སྒང་ལས་ཏེ་ང་བཅས་ར་གི་འཇིག་རྟེན་ཏེ་སྤྱིར་བཏང་གི་ང་བཅས་ཀྱིས་མཐོང་བ་མིག་གིས་གཟུགས་མཐོང་ནི་རྣ་ཡིས་སྒྲ་གོ་ནི་དེ་ཚུ་ཏེ་ད་གཟུགས་མཐོང་བའི་གི་གཟུགས་མཐོང་གཟུགས་འཛིན་མིག་ཤེས་ཚད་མ། སྒྲ་འཛིན་པའི་གི་སྒྲ་འཛིན་མིག་ཤེས་སྐད་ཅིག་དང་པོ་ཚད་མ་བཞག་དགོ་པ་དེ་ཚུ་ཏེ་ཡར་འཕགས་པའི་གི་ལམ་ཏེ་ཆོས་ཉིད་ཀྱིས་རྟོགས་པའི་གི་དེ་ཚུ་དང་འབད་སྒང་ལས་ཏེ་དེ་ཚུ་ཚད་མ་སྦེ་མི་བརྩི་བས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་ཏེ་ད་སངས་རྒྱས་མིའི་རྟེན་ལུ་སངས་རྒྱས་ཆོས་ཀྱི་འཁོར་ལོ་བསྐོར་བ་ལས་བརྟེན་ཏེ་གིས་སྦེ་ཏེ་མིག་གིས་མཐོང་མི་དེ་ཚད་མ་བྱེད་པ་བྱེད་དགོ་ཟེར། ལ་ལུ་མཁས་པ་ལ་ལུ་ཅིག་གིས་ཨ་ནི་སྦེ་ཏེ་ཞལ་གྱིས་བཞེསཔ་ད་ལུ་ཁས་ལེན་དེ་སྦེ་འབདཝ་ད་ལུ་ད་ལུ་མཁས་པ་གཞན་གྱིས་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་མིག་གིས་མཐོང་བ་ཚད་མ་གཞན་དེ་ཚུ་ལོག་ཤེས་སྦེ་ཏེ་འཁྲུལ་ཤེས་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་འོ་ན་རྗེ་བཙུན་བྱམས་པ་མགོན་པོ་མི་མེན་མས་གསུངས་མས། རྗེ་བཙུན་བྱམས་པ་མགོན་པོ་ཟེར་མི་དེ་ལྷ་ཨིན་མས་པ་སྨོ། ད་ཨ་ནི་འབདཝ་ད་རྗེ་བཙུན་བྱམས་པ་མགོན་པོ་མི་མ་ཡིན་པས། དེ་ཡི་གཟིགས་པ་ལོག་ཤེས་སུ་ཐལ་བའི་སྐྱོན་བརྗོད་པ་མཐོང་སྐབས་ཟེར། དེ་འབད་བ་ཅིན་རྗེ་བཙུན་བྱམས་པ་མགོན་པོ་གིས་གཟིགས་པའི་གི་ད་གཟིགས་པ་དེ་ཆོས་ཅན་ཟེར་སྨོ་ཤིག། ལོག་ཤེས་ཡིན་པར་ཐལ། མིག་གིས་མཐོང་བ་མ་ཡིན་པའི་ཕྱིར་ཟེར། ད་ལྟོ་སྐབས་སུ་བབ་པ་དེ་ཚད་མ་ཨིན་ན་མིག་གིས་མཐོང་བ་ག་ཅི་ལོ་ཚད་མ་དེ་ཏེ་ད་མིག་གིས་མཐོང་བ་དེ་ཨིན་དགོ་པའི་ཕྱིར། ད་ཨ་ནི་ལུ་ང་བཅས་ར་འཇིག་རྟེན་ཐ་སྙད་ཀུན་རྫོབ་ཏེ་ད་ཚད་མ་ཞལ་གྱིས་བཞེས་མི་དེ་ལུ་ཏེ་མཁས་དབང་དགེ་འདུན་ཆོས་འཕེལ་གྱིས་ཏེ་མ་པ་སྤྱིར་བཏང་ཁོང་ར་ཏེ་ད་ཐ་སྙད་ཚད་གྲུབ་དེ་ལུ་གནམ་མེད་ས་མེད་ཐུགས་མ་མཉེསཔ་ཅིག་འདུག་ལགས། ཐ་སྙད་ཚད་གྲུབ་དེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་སྦེ་དབུ་མ་ཀླུ་སྒྲུབ་དགོངས་རྒྱན་ཟེར་མི་དེ་ཧེ་མ་འབད་བ་ཅིན་དཔེ་ཆ་གནམ་མེད་ས་མེད་དར་ཁྱབ་ཡོད། ད་སྐབས་ཅིག་ལུ་ཨ་ནི་དབུ་མ་ཀླུ་སྒྲུབ་དགོངས་རྒྱན་ཟེར་མི་གི་དཔེ་ཆ་དེ་གནམ་མེད་ས་མེད་ཐོབ་ར་མི་ཐོབ་པས་ལགས། ད་ག་དེ་སྦེ་འབད་དོ་ན་མ་ཤེས། ད་ཨ་ནཱ་ལུ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་སྦེ་ཧེ་མ་ང་བཅས་ཀྱིས་ཚར་གཅིག་མཇལ་ཡི་ལགས། མཇལཝ་ད་ལུ་ང་བཅས་ཀྱིས་གནམ་མེད་ས་མེད་མི་གོ་བས་པ་ཏེ་ང་བཅས་ཨ་ལུ་ཅིག་སྦེ། ད་སྐབས་ཅིག་ལས་ད་ཨ་ནི་དབུ་མ་ཀླུ་སྒྲུབ་དགོངས་རྒྱན་ཟེར་མི་འདི་ད་མ་པ་ལས་ར་མིག་གིས་ར་མཐོང་ནི་མིན་ནུག། མཇལ་ནི་ར་མིན་ནུག། ཏེ་ལ་ལུ་ཅིག་གིས་འབད་བ་ཅིན་དེ་བརྩམས་མི་འདི་ཨ་མདོ་དགེ་འདུན་ཆོས་འཕེལ་མེན་ཟེར། རྩོམ་པ་པོ་འདི་ཏེ་ད་བདུད་འཇོམས་རིན་པོ་ཆེ་ཞིང་གཤེགས་ཨིན་ཟེར། ཁོང་དགེ་ལུགས་ཚུ་གིས་དེ་སྦེ་སླབ་མས་ལགས། བདུད་འཇོམས་ཞིང་གཤེགས་འཇིགས་བྲལ་ཡེ་ཤེས་རྡོ་རྗེ། བཀྲམ་མི་འདི་སྤྲུལ་སྐུ་ཟླ་བཟང་ཟེར་མི་འདི་དགེ་འདུན་ཆོས་འཕེལ་གྱི་སློབ་མ་ཅིག་འདུག་པ། ཨ་ནི་གིས་བཀྲམ་བཀྲམ་མིང་འདི་ཁོ་གི་མིང་རྐྱབ་སྟེ་བཀྲམ་བཀྲམ་ཨིན་ཟེར། དེ་ང་གནམ་མེད་ས་མེད་བྱུག་ཐོན་ཡོད་པ་ལགས། ད་ཨ་ནི་བཟུམ་སྦེ་ང་བཅས་ར་ཤུགས་ལྡན་གྱི་སྐོར་ལས་དང་པ་ཧེ་མ་ཡིག་ཆ་ལེ་ཤ་ཡོད་ལགས། ཏེ་བྱ་བྲལ་ཞིང་གཤེགས་སངས་རྒྱས་རྡོ་རྗེ་གིས་ཏེ་ཤུགས་ལྡན་བཀའ་བརྒྱུད་པའི་གི་ལུང་རིགས་རྡོ་རྗེ་མེ་ཤར་ལོ། དེ་བཟུམ་སྦེ་ག་ཅི་ལོ་འཛིན་མེད་སྤྲུལ་སྐུ་གིས་ཤུགས་ལྡན་གྱི་ཡིག་ཆ་ཕར་ཚུར་གཅིག་གཅིག་དགག་པ་རྐྱབ་རྐྱབ། མདོ་སྨད་ཡོན་ཏན་རྒྱ་མཚོ། གདོང་ཐོག་བསྟན་པའི་རྒྱལ་མཚན། ཨ་ནི་འདི་ཚུ་གི་ཡིག་ཆ་ལེ་ཤ་མཇལ་ནི་ཡོད། ད་དེ་ཚུ་མ་པ་ལས་ར་ཏེ་བཞག་ཡོད་དེ་ཡོད་ཟེར་ལགས། ད་ཨ་ནི་སྦེ་མས། ད་གང་ལྟར་ཡང་དེའི་གཟིགས་པ་ལོག་ཤེས་སུ་ཐལ། ཏེ་དེ་འབད་བ་ཅིན་ཏེ་རྗེ་བཙུན་བྱམས་པ་མགོན་པོ་མི་མེན་མས་ཟེར། ཏེ་ད་མིག་གིས་མཐོང་བ་ཚད་མ་བཞག་དགོ་པས། བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་འགྲོ་བ་གཞན་གྱིས་མཐོང་བ་འདི་ཚུ་ཚད་མ་མེན་པ་སྦེ་འགྱོཝ་ད་ལུ་ཏེ་རྗེ་བཙུན་བྱམས་པ་མགོན་པོ་མི་མེན་མས། ཏེ་དེ་འབད་བ་ཅིན་རྗེ་བཙུན་བྱམས་པ་མགོན་པོ་གི་གཟིགས་པ་ཆོས་ཅན། ལོག་ཤེས་ཡིན་པར་ཐལ། མིག་གིས་མཐོང་བ་མ་ཡིན་པའི་ཕྱིར་ཟེར་མ་མེན། ཏེ་ཁོ་མི་མ་ཡིན་པའི་ཕྱིར་ཟེར་སླབ་ནི་ལོ་རྒྱུས་མས་པ། ལོག་ཤེས་སུ་ཐལ་བའི་སྐྱོན་བརྗོད་པ་མཐོང་སྐབས། ཝའི་དེ་སྦེ་ར་ཏེ་ག་ཏེ་ཨིན་མོ་ཟེར་ཡང་ཡང་ཟེརཝ་མས་གསུངས་མས། བདག་ཅག་འཇིགས་ཞུམ་པ་ཞིག་བྱུང་ཟེར་ཨིན་མས། གང་ཡིན་ཟེར་ན་སོར་སྡོམ་གྱི་བར་ཆད་དྲི་ཡི་ཚེ། ད་ང་བཅས་ར་སོར་སྡོམ་གྱི་བར་ཆད་སྡོམ་པའི་གི་བར་ཆད་ལེ་ཤ་དྲི་ནི་ཡོད་པ་ལགས། ཁྱོད་རྒྱལ་པོས་མ་གནང་བ་མ་ཡིན་ནམ། ཕ་མས་མ་གནང་བ་མ་ཡིན་ནམ། དེ་བཟུམ་སྦེ་ང་བཅས་ར་མི་མ་ཡིན་པའི་འགྲོ་བ་མ་ཡིན་ནམ། སྐྲ་སེར་མ་ཡིན་ནམ་ཟེར་ད་ཕྱི་གླིངཔ་འདི་ཚུ་མས། ཏེ་ད་ཕྱི་གླིངཔ་ཨ་ནི་མགུ་ཏོ་སེརཔོ་འདི་ཚུ་ཧེ་མ་སྡོམ་པའི་གི་རྟེན་དུ་མི་རུང་ཟེར་མས་པ། ཏེ་ད་རེས་ནངས་པ་རུང་ཕྱི་གླིང་པའི་དགེ་སློང་ལེ་ཤ་འདུག། དགེ་བཤེས་ལེ་ཤ་འདུག་སྨོ་ལགས། ད་དེ་ཚུ་དགོས་པའི་དབང་གིས་གསུངས་གསུངསམ་ཨིན་ཟེར་གསུངས་མས། དང་ཕུ་ཏེ་ང་བཅས་ར་ཕར་ ཆོས་དར་ས་འདི་རྒྱ་གར་ནང་སྦེ་ཏེ་གླིང་གཞན་དང་གཅིག་ཁར་གནམ་མེད་ས་མེད་ཀྱི་འབྲེལ་བ་མིན་ནུག་པ་ཏེ། ཨིན་མས། ཏེ་འབྲེལ་བ་མེད་འབདཝ་ད་ལུ་ད་ཨ་ནི་གི་སྐབས་ལུ་སྟོན་པ་བཅོམ་ལྡན་འདས་ཀྱིས་ཏེ་རྒྱ་གར་གྱི་གདུལ་བྱ་ལུ་དགོངས་ཏེ་གསུངས་གསུངསམ་ཨིན་ཟེར། ད་ཨ་ནི་སྦེ་ཏེ་སྡོམ་པའི་གི་བར་ཆད་ནང་ལུ་བལྟཝ་ད་འདི་ཏེ་ཕྱི་གླིངཔ་འདི་ཏེ་མགུ་ཏོ་སེརཔོ་འདི་ཚུ་ཡང་ཏེ་ད་ང་བཅས་ར་སྡོམ་པའི་གི་རྟེན་དུ་མི་རུང་བ་སྦེ་བར་ཆད་ཀྱི་ཆོས་སྦེ་འདུག་པ་ལགས། ཨ་ནི་འབདཝ་ད་མི་མ་ཡིན་པའི་འགྲོ་བ་མ་ཡིན་ནམ་ཟེརཝ་ད་ལུ་ཏེ་ད་སྡོམ་པ་ཆགས་དགོ་པ་ཅིན་དགེ་སློང་དགེ་ཚུལ་ལ་སོགས་པའི་གི་སྡོམ་པ་ཆགས་དགོ་པ་ཅིན་སྡོམ་པ་ཆགས་སའི་གི་རྟེན་འདི་ཏེ་ཨིན་ཅི་མིན་ཅི་གི་འགྲོ་བ་མི་ཅིག་དགོ་ཟེར། མི་མ་ཡིན་པ་འབད་བ་ཅིན་མི་བཏུབ་ཟེརཝ་ད་ལུ་ཏེ་རྗེ་བཙུན་བྱམས་པ་མགོན་པོ་མི་མེན་མས་པ་ཏེ་སྨོ། མི་མ་ཡིན་པ། མི་མ་ཡིན་པའི་འགྲོ་བ་མ་ཡིན་ནམ་ཞེས་པའི་ཚིག་དེ་སངས་རྒྱས་ཀྱི་གསུང་ཡིན་ནའང་གསུངས་མས། ཏེ་སངས་རྒྱས་ཀྱི་གསུང་ཨིན་མས་མ་པ་ཏེ། ཏེ་སྡོམ་པ་གནང་མི་སྐབས་སུ་ཡར་ལས་མར་ཏེ་ད་མཁན་པོ་གིས་ཡར་ལས་མར་དྲི་བ་དྲིས། མར་ལས་ཡར་ལན་རྐྱབ་མི་སྡོམ་པ་འབོག་པ་པོ་འདི་གིས་ཡར་ལས་མར་དྲིས། མར་ལས་ཡར་སྡོམ་པ་ལེན་མི་འདི་གིས་ཏེ་ལན་རྐྱབ་དགོ་པ་ཏེ། ཁྱོད་རྒྱལ་པོས་བསྐྲད་པ་མ་ཡིན་ནམ་ཟེར། མ་ཡིན་ལགས་ཟེར་ཞུ་དགོ་པ་ཏེ་སྨོ། ཕ་མས་མ་གནང་བ་མ་ཡིན་ནམ་ཟེར། མ་ཡིན་ལགས་ཟེར། རྒྱལ་པོས་མ་གནང་བ་མ་ཡིན་ནམ་ལགས་ཟེར། མ་ཡིན་ལགས་ཟེར། མི་མ་ཡིན་པའི་འགྲོ་བ་མ་ཡིན་ནམ་ཟེར། མ་ཡིན་ལགས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྤྱིར་བཏང་གི་ཏེ་སངས་རྒྱས་ཀྱི་གསུང་ཨིན་མས་ཟེར་མས། སངས་རྒྱས་ཀྱི་གསུང་ཨིན་ནའང་རང་གིས་བསྐྱར་ཟློས་བྱས་པའི་ཚུལ་ཟེར། ཡར་ལས་མར་མཁན་པོ་གིས་གསུང་རང་གིས་ནཱ་ལས་དེ་གི་ལན་བསྐྱར་ཟློས་བྱས་པའི་ཚུལ། རྗེ་བཙུན་བྱམས་པ་མགོན་པོ་ཡང་སོར་སྡོམ་གྱི་རྟེན་དུ་མི་རུང་བ་ཤེས་པས་ཉེས་པར་མི་འགྱུར་རམ་སྙམ་ནས་དངངས་སྐྲག་ཅིག་བྱུང་མས་གསུངས་མས། ད་ཁྲི་རབས་70་པ་བཟུམ་ཅིག་འབད་བ་ཅིན་ཏེ་ད་སྡོམ་པ་གནང་མི་གི་ནང་ནས་ད་རེས་ནངས་པ་ད་དཔེ་བཞག་ས་ཨིན་མས་སྨོ་ལགས། ཀུན་མཁྱེན་པད་དཀར་གྱི་སྡོམ་རྒྱུན་གཙང་མ་ཡོད་པའི་གི་ཁར་ལུ་ཏེ་ད་དགེ་ཚུལ་འདི་ལུ་དགེ་སློང་གི་སྡོམ་པ་ཆུ་ཚོད་གཉིས་གཉིས་དེ་རེ་ཕྱག་དཔེ་འདོན་དགོ་ཟེར་མི་འདི་མ་པ་ལས་མ་བཀལ་བར་ལྟར་ལྟར་ཟེར་ཏེ་ཚིག་གཅིག་ནོར་འཁྲུལ་མེད་པར་གནང་ཚུགས་མི་ཏེ་ང་ལྟ་བ་ཅིན་ད་ལྟོ་འདི་འཛམ་བུ་གླིང་ནང་ཁོང་རྐྱངམ་ཅིག་འོང་ག་མི་ཤེས་ལགས། ད་སྡོམ་པ་གནང་མི་ནང་ལུ་ལགས། ད་ང་བཅས་ཀྱི་ཁ་ཐུག་ལས་སྦེ་ཨ་ནི་སྦེ་ཅིག་བལྟ་བ་ཅིན་ད་ལས་རྗེ་བཙུན་བྱམས་པ་མགོན་པོ་སོར་སྡོམ་གྱི་རྟེན་དུ་མི་རུང་བ་ཤེས་པས་ཉེས་པར་མི་འགྱུར་རམ་སྙམ་ནས་དངངས་སྐྲག་ཅིག་བྱུང་ཟེར། ད་འདྲོག་ཡང་འདྲོགཔ་མས་ཟེར་གསུངམ་མས་ལགས། ཡང་མདོ་སྡེ་སྐལ་བཟང་གི་མདོ་སྡེར་གསུངམ་མས། ད་མདོ་སྡེ་ནང་ལུ་ཏེ་སྐལ་བཟང་གི་སངས་རྒྱས་སྟོང་དཔེར་ན་ལུ་མདོ་སྡེ་སྐལ་བཟང་ལོ་ཟེར་མི་འདི་ཚུ་སངས་རྒྱས་ཀྱི་སྐྱེས་རབས་འབད་དོ་བ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་མདོ་སྡེ་སྐལ་བཟང་གི་མདོ་སྡེ་ནང་ལུ་སངས་རྒྱས་མདོ་སྡེ་ནང་ལུ་བསྐལ་པ་བཟང་པོའི་གི་སངས་རྒྱས་སྟོང་རྩ་གཅིག་སངས་རྒྱས་སྟོང་ཕྲག་གཅིག་ད་རེས་བསྐལ་པ་བཟང་པོ་འདི་ལུ་ད་རེས་ཀྱི་བསྐལ་པ་འདི་ལུ་སྒྲོན་མེ་གི་བསྐལ་པ་ཟེར་སླབ་འོང་། ཨ་ནི་ད་རེས་ཀྱི་བསྐལ་པ་བཟང་པོ་འདི་ལུ་སངས་རྒྱས་སྟོང་རྩ་གཅིག་བྱུང་ནི་གི་ད་ལྟོ་རྣམ་འདྲེན་བཞི་པ་སྦེ་འདུག་ཡོད་ལགས། ད་རུང་ནཱ་ལས་མར་རྣམ་འདྲེན་996་འོང་དགོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་སངས་རྒྱས་སྟོང་རྩ་གི་འཁྲུངས་ཡུལ་ཏེ་ཡབ་ཨ་ནི་རིགས་ཨ་ནི་རུས་ཨ་ནི་ཡབ་ཨ་ནི་ཡུམ་ཨ་ནི་སྐུ་འཁོར་ཨ་ནི་ཟེར་སྐུ་ཚེ་དང་མཛད་པ་ཨ་ནི་ཟེར་ཆ་མཉམ་ཏེ་སྟོན་གསུངས་ཏེ་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་སྐུ་ཚེ་དང་བཅས་པ་མིའི་རྟེན་ལ་བྱུང་བའི་དབང་དུ་མཛད་ནས་ཏེ་ཆ་མཉམ་ར་ང་བཅས་ར་ནཱ་ཏེ་ད་འགྲོ་བ་མིའི་རྟེན་ལུ་ཏེ་བྱུང་མི་གི་དབང་དུ་མཛད་དེ་གིས་གསུངམ་མས་གསུངམ་མས། གསུངས་པ་དེ་ལས་སངས་རྒྱས་དང་བྱང་ཆུབ་སེམས་དཔའི་སྤྱོད་ཡུལ་དུ་གྱུར་པ་མདོ་ལས་ཟེར། ད་ལ་ལུ་ཅིག་རུང་ད་ལྟོ་ང་གཞན་ཏེ་ལེ་ཤ་ང་བཅས་ཀྱི་མི་ཡི་གི་འགྲོ་བ་རྐྱངམ་གཅིག་གི་ཆེད་དུ་མེན་པར་ད་མདོ་སྡེ་ལ་ལུ་ཅིག་ནང་ལུ་སངས་རྒྱས་དང་བྱང་ཆུབ་སེམས་དཔའི་གི་དབང་དུ་གསུངས་བྱས་ཏེ་གསུངས་གསུངམ་མས་འདུག་པ་ཏེ། ཨ་ནི་འབདཝ་ད་སངས་རྒྱས་དང་བྱང་ཆུབ་སེམས་དཔའི་སྤྱོད་ཡུལ་དུ་གྱུར་པ་དཔེར་ན་མདོ་ལས་སངས་རྒྱས་ཤཱཀྱ་ཐུབ་པའི་གི་སྐུ་ཚེ། ད་ལྟོ་ང་བཅས་འབད་བ་ཅིན་སངས་རྒྱས་ཤཱཀྱ་ཐུབ་པ་དགུང་ལོ་80་ལུ་དགོངསམ་རྫོགས་རྫོགསཔ་སྦེ་བརྩི་དོ་བ་སྨོ། དེ་སྦེ་མེན་པ་ཅིན་ན་མདོ་སྡེ་ལ་ལུ་ནང་ལུ་ཨ་ནི་སྦེ་འདུག་ཟེར་མས་པ་ཏེ། སངས་རྒྱས་ཤཱཀྱ་ཐུབ་པའི་གི་སྐུ་ཚེ་ནི་བསྐལ་པ་གྲངས་མེད་པ་700་ཡིན་ཟེར། བསྐལ་པ་གྲངས་མེད་གཅིག་མེན་མས་ལགས། གྲངས་མེད་700་མེན་མས། གྲངས་མེད་པ་700འོ་ཞེས་གསུངས་པ་འདི་ཚད་མར་བྱེད་དགོ་པས་གསུངས་མས། དེ་སངས་རྒྱས་ཁོ་ར་གིས་གསུངས་གསུངསམ་མས། མདོ་སྡེ་ནང་བྱེད་དགོ་པས། དེ་ལྟར་བཤད་ཚེ་ཟེར། ད་ཨ་ནི་རུང་ཡང་ཐུན་མོང་མ་ཡིན་པའི་གདུལ་བྱ་གི་དབང་དུ་བཏང་སྟེ་གསུངས་གསུངསམ་མས་པ། སངས་རྒྱས་དང་བྱང་ཆུབ་སེམས་དཔའི་སྤྱོད་ཡུལ་ལུ་དགོངས་ཏེ། ཨ་ནི་འབདཝ་ད་ལུ་དེ་ལྟར་བཤད་པའི་ཚེ་ན་ཐུན་མོང་གི་གདུལ་བྱ་རྣམས་མགོ་འཐོམས་ནས་ཟེར། ཝའི་ད་ག་དེ་སྦེ་ཨིན་ན་ཏེ་བདག་ཅག་གི་སྟོན་པའི་གི་སྐུ་ཚེ་གི་ཚད་བསྐལ་པ་གྲངས་མེད་700་ཨིན་ལོ་ཟེར། ཏེ་ཁོང་དགུང་ལོ་80་ལུ་དགོངས་པ་རྫོགས་སོ་ནུག་ཟེར། ཏེ་ད་དེ་གནམ་མེད་ས་མེད་ཐེ་ཚོམ་ཟ་དགོ་པ་ཏེ་སྨོ། ཨ་ནི་འབདཝ་ད་ལུ་ང་བཅས་ར་ཐུན་མོང་གི་གདུལ་བྱ་སྨོ་ཏེ་ང་བཅས་འདི། ཐུན་མོང་གི་གདུལ་བྱ་རྣམས་མགོ་འཐོམས་ནས་ཆོས་སྨྲ་བ་དེ་ཟེར། ཝའི་ཏེ་དེ་ལས་ཨ་ནི་ཁོ་ར་ང་བཅས་ལུ་ཨ་ནི་སྦེ་གསུངས་མི་འདི་ཁོ་ར་སེམས་བརྟན་ཏོག་ཏོ་ཅིག་མེདཔ་འདྲས་མེན་ན། ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་སྐུ་ཚེ་གི་ཚད་དགུང་ལོ་80་ཨིནམ་ག་གིས་ཤེས། དགུང་ལོ་80་ལུ་རྩྭ་མཆོག་གྲོང་དུ་དགོངས་པ་མྱ་ངན་འདས། ཐུགས་ནི་ནམ་མཁའ་འདྲ་ལ་ཕྱག་འཚལ་ལོ་ར་ཟེར། ཏེ་ད་ལྟོ་ཁོ་སྐུ་མྱ་ངན་ལས་འདས་ཚར་ནི་འདི་གིས་ཁོ་སྐུ་གདུང་མཆོད་རྟེན་འདི་ཚུ་ལུ་ང་བཅས་ཀྱིས་གསོལཝ་བཏབ་ཨིན་ཟེར། ཨ་ནི་སྦེ་བཏབ་བཞིན་དུ་ད་ལྟོ་ཏེ་སྟོན་པ་ཤཱཀྱ་ཐུབ་པའི་གི་སྐུ་ཚེ་ཚད་བསྐལ་པ་གྲངས་མེད་700་འབད་བ་ཅིན་འདི་ཏེ་ཁོ་ད་ལྟོ་མ་གཤགས་པར་བཞུགས་དགོ་པས་ཟེར་ཨིན་མས། ད་ཨ་ནི་འབདཝ་ལས་ད་ཏེ་ཆོས་སྨྲ་བ་པོ་དེ་སེམས་གནད་དུ་མི་གནས་སོ་ཞེས་པ་ལྟ་བུ་གང་མིན་ཞིག་ཟེར་མི་འོང་ངམ་སྙམ་ནས་དེ་ནང་ལུ་ཡང་ཏེ་རྒྱུས་ཅིག་འདྲཝ་མས་ཟེར་གསུངམ་མས་ཨིན་མས། ད་ང་བཅས་ར་སངས་རྒྱས་ཀྱི་བཀའ་འདི་ལུ་ཏེ་གོང་ལུ་མར་ཞུ་དོ་བཟུམ་སྦེ་དགོངས་པ་དགོངས་གཞི་དངོས་ལ་གནོད་བྱེད་དེ་དྲང་དོན་ཨིན་ན་ངེས་དོན་ཨིན་ན། ཏེ་ད་ངེས་དོན་འདི་ལུ་ཡང་གནས་སྐབས་ཀྱི་ངེས་དོན་མཐར་ཐུག་གི་ངེས་དོན། ད་ཨ་ནི་སྦེ་འདུག། དྲང་ཏེ་ད་ང་བཅས་ར་དགོངས་པ་དྲང་དོན་ལུ་ཡང་ཏེ་ད་ང་བཅས་ར་དགོངས་པ་ཅན་དགོངས་པ་ཅན་མ་ཡིན་པ། ད་དེ་ལས་དགོངས་པ་ཅན་འདི་ཚུ་ནང་ལུ་ཡང་དེ་ལས་ཏེ་འགྱུར་བ་ལྡེམ་པོ་དགོངས་པ། གཉེན་པོ་ལྡེམ་པོ་དགོངས་པ། ཏེ་ག་ཅི་འདི་དུས་གཞན་ལ་དགོངས་པ་ལོ་ཟེར་ལེ་ཤ་ཡོད་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཡང་འཁྲུལ་སྣང་གི་དཔེར་གཙོ་བོ་མཁྲིས་ནད་ཅན་གྱི་དུང་སེར་པོ་སྣང་བ་དེ་རང་འདྲེན་གྱི་འདུག་ཟེར། ང་བཅས་ར་མཁྲིས་ནད་ཀྱི་ད་དཔེ་འདི་ཏེ་ཚད་མ་ནང་ལས་འབད་རུང་དབུ་མ་ནང་ལས་འབད་རུང་འཁྲུལ་ཤེས་ཀྱི་དཔེ་འདི་ཏེ་གཅིག་འདི་ཏེ་དུང་དཀར་པོ་ལ་སེར་པོ་མཐོང་མི་འདི་ར་དུང་ཟེར་བ་ཅིན་ཏེ་དུང་དཀར་འདི་ལུ་སླབ་ཨིན་ལགས། ཏེ་ང་བཅས་ཀྱི་འབྲུག་པའི་གི་སྐད་ནང་ལས་དུང་ཟེར་བ་ཅིན་ཏེ་ད་ཨ་ནི་དུང་ཕུ་ནི་ཨ་ནི་ཟངས་ཀྱིས་བཟོ་མི་འདི་ལུ་གོཝ་མས་སྨོ། རོགས་བོད་པ་གིས་འབད་བ་ཅིན་དུང་ཟེར་བའི་སྐབས་སུ་ལུ་ཨ་ནི་དུང་དཀར་འདི་སླབ་ཨིན། ཏེ་ཨ་ནི་ཕུ་ནི་འདི་ལུ་ར་དུང་ཟེར། ཨ་ནི་ང་བཅས་ནཱ་ཆོ་ག་བཏངམ་ད་ང་བཅས་འབྲུག་པ་གིས་དུང་ཟེར་སླབ་མི་འདི། ད་ཨ་ནི་འབདཝ་ད་ཧེ་མ་མར་མགར་ས་ལུགས་ལུ་ཏེ་ད་ཨ་ནི་སྐད་བརྡ་མ་འཕྲོད་པའི་གི་ཁྱད་པར་འདྲ་འོང་ལགས། ཏེ་མགར་ས་ལུགས་ལུ་ང་ལྟ་བ་ཅིན་ཕྱུགཔོ་ཅིག་གི་ཁྱིམ་ནང་འོང་ནི་འདི་ཨ་ནཱ་ལུ་ད་ཕྱུགཔོ་ག་གི་ཁྱིམ་ནང་ཨིན་ན་ར་མ་ཤེས། ང་ལོ་རྒྱུས་ཨ་ནི་བྱི་རིལ་བྱི་རིལ་ཅིག་གོ་གོ་ཡི་ལགས། ཏེ་བོད་པའི་དགེ་རྒན་ཅིག་ཡོད་པས་ཟེར་མས་པ། ཁོང་ཏེ་དང་ཕུ་ཡར་ལས་མར་ང་བཅས་ར་བོད་ཡར་ལས་མར་ཆོས་ཐོག་འོང་འབད་ཞིན་ན་ད་རུང་མི་ཕྱུགཔོ་འདི་ཚུ་གི་ཁྱིམ་ནང་པ་བོད་པའི་དགེ་རྒན་ལེ་ཤ་ཡོད་པ། ད་ལ་ལུ་ཅིག་ཨིན་དགེ་བཤེས་ལེ་ཤ་འདུག་ལགས། ཏེ་ནཱ་ལས་མར་བྱོན། དེ་ལས་ཏེ་འཚོ་བ་མཐུན་རྐྱེན་གྱི་དེམ་ལུ་བརྟེན་ཏེ་གིས་སྦེ་དེ་ལས་ཆོས་རེ་ལྷག་ཏེ་རོགས་ཀྱི་ཁྱིམ་ནང་པ་ཨ་ནི་སྲུང་འཁོར་སྦེ་སྡོད་མི་ལེ་ཤ་ཡོད་ལགས་དང་ཕུ། ད་ཨ་ནི་མར་མགར་ས་ལུགས་ལུ་ཡང་ཨ་ནེམ་ཅིག་ཡོད་དོ་འོང་ནི་མས། ཏེ་མགར་ས་ལུགས་ལུ་ཡང་ཨ་ནི་བོད་པའི་དགེ་རྒན་ཅིག་ཡོད། ཏེ་ཚར་གཅིག་ཨ་ནི་སྦྱིན་བདག་འདི་གི་ཁྱིམ་ནང་ལུ་ཏེ་ལོ་མཆོད་བཏང་ནི་སྦེ་ཟེར་ན་རིམ་གྲོ་འབད་ནི་སྦེ་ཟེར་ན་མ་ཤེས་ཅིག་སྦེ། དེ་ལས་ཏེ་ཁོང་ཆོ་ག་མ་ཐོབ་པའི་བྱིའུ་འཐབ། ད་གཞན་འདི་ཏེ་ཆོ་ག་ག་ཡང་ཐོབ་ཅི་པ། ད་དུང་ཕུ་མི་ཅིག་ཡ་ཅིག་མ་པ་ལས་མ་ཐོབ་ཟེར། ད་ཨ་ནི་འབདཝ་ད་ལུ་རོགས་བོདཔ་འདི་ཚུ་གིས་དུང་ཟེརཝ་ད་དུང་དཀར་འདི་སླབ་འོང་མས་ཏེ་སྨོ་ཤིག། ཏེ་ང་བཅས་འབྲུག་པ་གིས་དུང་ཟེརཝ་ད་ཨ་ནི་ཟངས་ཀྱིས་བརྡུང་མི་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གོ་བ་བརྡ་སྤྲོད་ཕྱི་འགྱུར་སྦེ་འགྱོ་སྟེ་གིས་སྦེ། དེ་ལས་ཏེ་དགེ་རྒན་འདི་གིས་ཏེ་དུང་ཕུ་མི་ཅིག་མ་ཐོབ་བོ་ཟེར་སྨོ་ལགས། མ་ཐོབ་དགེ་རྒན་ཟེར། དུང་ཕུ་མི་ཁྱད་མེད། དུང་ང་ཕུ་ཤེས་ཟེར། དེ་ལས་ཏེ་སྦྱིན་བདག་འདི་གིས་ཏེ་ང་བཅས་དགེ་རྒན་ཏེ་དུང་ཕུ་ཤེསཔ་འདྲས་པ་ཏེ་ང་བཅས་ནཱ་དུང་ཕུ་མི་ར་འཚོལ་སྡོད་པས་ཟེར། དགེ་རྒན་གྱིས་སླབ་སྨོ་ལགས། གནང་དང་མེད། དུང་ཅིག་དུང་ཁོ་ཕུ་འོང་ཟེར། དེ་ལས་ཏེ་སྦྱིན་བདག་འདི་བློ་བདེ་སྦེ་ད་དུང་འདི་ང་བཅས་དགེ་རྒན་གྱིས་འགྱོ་བཏུབ་པས་སྨ་རེ་ཟེར། ཏེ་དེ་ནངས་པ་དྲོ་པ་ཡར་ཆོ་ག་གིས་བཅད་པའི་སྒོ་ལས་དེ་ལས་ཏེ་ད་དུང་གི་རྩ་བ་མི་ཅིག་མེད། དགེ་རྒན་འདི་ཕར་མ་སྡོད་པས་ལོ་ཏེ། ཏེ་དེ་ལས་ཏེ་ཝ་དགེ་རྒན་ཁྱོད་དུང་ཕུ་ཤེས་མེན་ན་ཟེར། ཕུ་ཤེས་ཟེར། ད་ཨ་ཕ་ཚུ་དུང་ཕུ་ས། དགེ་རྒན་གྱིས་སླབ་མས་ལོ། ངས་ཕུ་ཤེས་ནི་དུང་འདི་འདི་སྨ་རེ་ཟེར། དཀར་པོ་འདི་འདྲ་ཅིག་ཡོད་རེད་ཟེར་ལོ། ཁོ་དུང་དཀར་ལ་སླབ་མས་ལོ། རོགས་དུང་ཕུ་མི་ཚུ་གིས་དུང་ཁོ་ཕུ་ཤེས་ཟེར། ད་ཨ་ནི་བཟུམ་སྦེ་མས། ང་བཅས་ར་ཨ་ནི་སྐད་བརྡ་མ་འཕྲོད་པ་ཅིན། ད་ཨ་ནི་སྦེ་འབདཝ་ད་ལུ་ད་དེང་དུས་མཁྲིས་ནད་ཅན་རྣམས་དུང་སེར་པོ་མཐོང་བའི་ལོ་རྒྱུས་མི་འདུག་པ་མ་ཟད་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་དཔེ་ཆ་འདི་ཚུ་ནང་ལས་ཏེ་ད་དུང་དཀར་གསེར་འཛིན་གྱི་མི་ཤེས། གངས་རི་སྔོ་འཛིན་གྱི་མི་ཤེས་ཟེར་ཨ་ནི་འཁྲུལ་ཤེས་འདི་ཚུ་གི་དཔེ་ཨ་ནི་བཞགཔ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་འཁྲུལ་སྣང་གི་དཔེར་གཙོ་བོ་མཁྲིས་ནད་ཅན་གྱི་དུང་སེར་པོ་སྣང་བ་དེ་རང་བཞགཔ་མས་ཟེར་མས། འདྲེན་གྱི་འདུག་པ་ཟེར། ང་བཅས་དཔེ་ཆ་ནང་ལས་འབདཝ་ད་ལུ་ད་འཁྲུལ་ཤེས་ཟེར་མི་འདི་ད་ག་དེ་སྦེ་འོངམ་སྨོ་ཟེར་བ་ཅིན་མི་མཁྲིས་པའི་གི་ནད་ན་མི་འདི་ཚུ་གིས་དེ་ལས་ང་བཅས་ར་དུང་དཀར་འདི་སེར་སྦེ་མཐོངམ་ཨིན་ཟེར། ད་ཨ་ནི་ར་བཞགཔ་མས་ཟེར་མས། འདྲེན་གྱི་འདུག་པ་ཟེར། ནད་པ་དེ་སྔར་དུང་དཀར་པོ་གཏན་ནས་མཐོང་མ་མྱོང་བ་ཞིག་ཡིན་ནམ། དེ་མིན་སེར་སྣང་ལ་ཡིད་ཆེས་དེ་ཙམ་བྱེད་མི་སྲིད་སྙམ་ཟེར། ཏེ་ད་ཨ་ནི་ནདཔ་འདི་ཏེ་ད་མཁྲིས་པའི་གི་ནད་ན་མི་གི་ནདཔ་འདི་ད་རེས་ནངས་པ་འབད་བ་ཅིན་ཇོན་ཌིས་ཟེར་མི་འདི་མས་པ་ལགས། ད་ཨ་ནི་མཁྲིས་པའི་གི་ནད་ན་མི་གི་ནདཔ་འདི་ཏེ་ཧེ་མ་མ་པ་ལས་ར་དུང་དཀར་མ་མཐོང་མི་ཅིག། ཏེ་ཨིན་པ་ཅིན་འདི་ད་རུང་ཏེ་ད་ང་བཅས་ར་ག་ཅི་ལོ། དུང་དཀར་ཧེ་མ་ལས་མ་པ་ལས་ར་དུང་དཀར་མ་མཐོང་མི་ཅིག་དང་ཏེ་ཧེ་མ་ལས་དུང་དཀར་དང་གཅིག་ཁར་འབྲེལ་བ་ཡོད་མི་ཅིག་དགོ་པ། ད་ཧེ་མ་ལས་ང་བཅས་ར་དུང་དཀརཔོ་མཐོང་སྡོད་མི་ཅིག་འབད་བ་ཅིན་ལོག་ཤུལ་ཤུལ་དུང་སེརཔོ་མཐོང་རུང་ངེའི་མིག་ཏོ་འདི་ཝའི་ད་རེས་ད་ཨ་ནི་མཁྲིས་པའི་ནད་འདི་གིས་དུང་དཀར་འདི་སེརཔོ་སྦེ་མཐོངམ་མས། དུང་དཀར་འདི་སེརཔོ་མེན་མས་ཟེར་སྡོདཔ་མས་ཏེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ད་འཁྲུལ་སྣང་གི་ཨ་ནི་འདུག་སྨོ། དུང་དཀར་པོ་གཏན་ནས་མཐོང་མ་མྱོང་བ་ཞིག་ཡིན་ནམ་ཟེར། ད་ཨ་ནི་མཁྲིས་པའི་ནད་ན་སྟེ་གིས་སྦེ་ཏེ་དུང་དཀར་སེར་པོ་མཐོང་མི་འདི་ཧེ་མ་ལས་མ་པ་ལས་ར་དུང་དཀརཔོ་ཟེར་མི་འདི་མ་པ་ལས་ར་མ་མཐོང་མི་ཅིག་ཨིན་ན་ཟེར་མས། དེ་མེན་པ་ཅིན་དུང་དཀར་འདི་ལུ་ཏེ་ང་བཅས་ར་སེརཔོ་སྦེ་མཐོང་རུང་དེ་ལུ་ཏེ་དུང་དཀར་སེརཔོ་མས་ཟེར་མི་འཛིན་ཟེར་མས་པ་ཏེ། ག་ཅི་སྨོ་ཟེར་ཁོ་གིས་དུང་དཀར་དཀརཔོ་ཨིནམ་ཤེས་པས་པ་ཏེ་སྨོ་ཤིག། དེང་དུས་མཁྲིས་ནད་ཅན་རྣམས་དུང་སེར་པོ་མཐོང་བའི་ལོ་རྒྱུས་ཐོས་རྒྱུ་མི་འདུག་པ་མ་ཟད་ཟེར་མས། ད་རེས་ནངས་པ་ཡང་མཁྲིས་པའི་ནད་ན་མི་ཇོན་ཌིས་ན་མི་ལེ་ཤ་འདུག། ཏེ་དེ་ཚུ་གིས་ཝའི་ང་དུང་དཀར་སེརཔོ་སྦེ་མཐོངམ་མས་ཟེར་སླབ་མི་ག་ཡང་མ་གོ་ཟེར་གསུངས་མས། དེ་གིས་མི་དོ་བར་ཏེ་ཁྲི་རབས་70པ་ཁོ་ར་བཟུམ་ཅིག་འབད་དེ་འབད་ས་ཅིག་རུང་ཧེ་མ་ཇོན་ཌིས་ན་ཡི་ཟེར་མས་པ་ཏེ། མཁྲིས་ནད་ཀྱིས་སྦེ་ཏེ་སྐུ་གཟུགས་ཆ་མཉམ་ར་སེརཔོ་ཐལ། ད་ཨ་ནི་སྦེ་འབདཝ་འབད་ཡི། དེ་འབདཝ་ད་ལུ་ཕྱི་ཁ་གི་ལྟཝ་ད་ལུ་དཀརཔོ་འདི་དཀརཔོ་སྦེ་ར་མཐོངམ་མས། དམརཔོ་འདི་དམརཔོ་སྦེ་ར་མཐོངམ་མས། སེརཔོ་སྦེ་མཐོང་ནི་མིན་ནུག་ཟེར་གསུངས་མས་ལགས། སྨོ་ཤིག་ལགས། ཡུལ་དཀར་པོ་ལ་སེར་པོ་མཐོང་མ་བྱུང་ཟེར། ད་དུང་ལ་ནི་ཆེད་དུ་ལྟ་ལོང་མ་བྱུང་ཞིང་ཟེར་མས། ད་དུང་དཀར་ལུ་འདི་ཏེ་མཁྲིས་ནད་ན་ཡི་ཨ་ནི་ཇོན་ཌིས་སྙུང་བའི་གི་སྐབས་ལུ་ཝའི་མཁྲིས་ནད་ན་མི་ཚུ་གིས་དུང་སེརཔོ་སྦེ་མཐོངམ་མས་ཟེར་ལགས། དེ་སྦེ་ལོ་རྒྱུས་འདུག་མནོ་སྟེ་དུང་དཀར་ལུ་འདི་ཏེ་དེ་སྦེ་བལྟ་ནི་གི་དཔྱད་ར་མིན་ནུག་ཟེར་མས་ཨིན་མས། ད་དུང་སྤྱིར་བཏང་གི་འདི་སི་དཀརཔོ་འདི་དཀརཔོ་སྦེ་ར་གཟིགསཔ་མས་ཟེར་མས་པ། ད་དུང་དཀར་ལུ་འདི་ལོགས་སུ་སྦེ་ཏེ་ཁོ་གིས་མ་བལྟ་ཟེར་མས། ད་ཨ་ནི་འབདཝ་ད་ལུ་ཆེད་དུ་བལྟ་ལོང་མ་བྱུང་ཞིང་ཟེར། ཡང་ན་དུང་དཀར་ཁོ་ན་ལས་གཞན་དུ་སེར་སྣ་མི་འཆང་བ་ཡིན་ན། ཡང་ན་ཏེ་ང་བཅས་ར་ཏེ་ད་མཁྲིས་པའི་ནད་ནཝ་ད་ལུ་དཀརཔོ་གཞན་འདི་དཀརཔོ་སྦེ་མཐོང་། དུང་དཀརཔོ་འདི་རྐྱངམ་ཅིག་ཏེ་ད་སེརཔོ་སྦེ་མཐོང་དོ་ཨིན་ན་མ་ཤེས་ཟེར་མས་སྨོ། ཏེ་གཞན་འདི་ཚུ་དཀརཔོ་འདི་དཀརཔོ་སྦེ་ར་མཐོངམ་མས་ཟེར་མས་པ། ཏེ་ཁོ་ར་ཏེ་དངོས་སུ་ར་ཏེ་རོགས་མཁྲིས་ནད་སྙུང་ནུག་པ། ཏེ་ཨ་ནི་མས་པ་སྨོ། ཡང་ན་སྔར་དང་དེང་དུས་ཀྱི་ནད་མི་འདྲ་བ་ཨིན་ན་ཟེར། ཡང་ན་ཏེ་ཧེ་མ་གི་མཁྲིས་པའི་ནད་འདི་དང་ད་རེས་ཀྱི་མཁྲིས་པའི་ནད་འདི་མ་འདྲཝ་ཨིན་ན་ཟེར་མས་པ། ཡང་ན་སྔར་སེར་པོ་མཐོང་བའི་མཁྲིས་ནད་དེ་རྩ་མེད་དུ་གྱུར་ཟིན་པ་ཡིན་ནམ་སྙམ་ནས་ཕྱི་གི་ཤོག་ཟེར། དེ་དགོད་བྲ་ཡི་ཟེར་མས། ཏེ་མཁྲིས་པའི་ནད་འདི་ཏེ་ད་ཁྲི་རབས་70པ་ཁོ་ར་ཡང་སྙུང་ནུག། ཏེ་སྙུང་མི་སྐབས་ལུ་དཀརཔོ་འདི་དཀརཔོ་སྦེ་ར་མཐོངམ་མས། དུང་དཀར་འདི་ལུ་འདི་སོ་སོ་སྦེ་གཟིགས་མ་གཟིགས་ཟེར་མས། ཏེ་ཡང་ན་ཏེ་ང་བཅས་ར་ག་ཅི་ལོ་ཧེ་མ་གི་མཁྲིས་པའི་ནད་འདི་དང་ད་རེས་ཀྱི་འདི་མ་འདྲ་ཨིན་ན། ཡང་ན་ཧེ་མ་སེརཔོ་སྦེ་མཐོང་མི་གི་མཁྲིས་པའི་གི་ནད་འདི་ཏེ་ད་རེས་ནངས་པ་མ་པ་ར་མེདཔ་སྦེ་ཏེ་ད་རྫོགས་སོངམ་ཨིན་ན་ག་དེ་སྦེ་ཨིན་ན་ཟེར་མནོ་སྟེ་དེ་ལུ་ཡང་ཏེ་ད་དགོད་ཅིག་བྲ་ཡི་ཟེར་གསུངས་མས། དེ་ལྟར་ཕྱི་གི་ཤོར་བ་ནི་ཟེར། ད་ནཱ་ལས་མར་ཏེ་ད་ཕྱི་གི་ཤོར་བའི་ལོ་རྒྱུས་ལེ་ཤ་ཅིག་གསུངས་ཡོདཔ་སྨོ། ད་ནི་ཕྱི་གི་ཤོར་བ་ནི་གླེན་པའི་ངང་ཚུལ་ཁོ་ནར་ཟད་པས། མཁས་པས་གཟིགས་ན་སྙིང་རྗེའི་ཡུལ་དུ་དགོངས་རུང་ཙམ་མོ་ཟེར། ཏེ་སྤྱིར་བཏང་གི་ང་བཅས་ར་ད་མི་གླེན་པ་ཏེ་གནམ་མེད་ས་མེད་མནོ་བསམ་རིག་པ་བཏང་མ་ཤེས་མི་གི་ཏེ་ད་ལོ་རྒྱུས་ཨིན་ཟེར་མས། ངང་ཚུལ་ཁོ་ནར་ཟད་པས་རོགས་མཁས་པ་འདི་ཚུ་གིས་གཟིགས་པ་ཅིན་ད་ཁོ་གིས་དེ་མཁས་པ་ཅིག་ར་ཕྱེ་མ་ཚུགས་པས་ཟེར། ཏེ་ད་སྙིང་རྗེའི་ཡུལ་དུ་དགོངས་རུང་ཙམ་ཨིན་ཟེར། ཨིན་མས། དེ་ལ་འདི་སྐད་ཅེས་བརྗོད་པར་བྱ་སྟེ་ཟེར། ད་ནཱ་ལས་མར་བར་སྐབས་ཀྱི་ཚིགས་སུ་བཅད་པ་མས་ལགས། རང་གི་སེམས་ལ་ཆགས་སོ་ཞེས་པའི་གཏམ། ཉམས་དང་རྟོགས་པ་ཁོ་ན་བརྗོད་མིན་ཏེ་ཟེར། ད་ནཱ་གང་ཤར་གཏམ་གྱི་ཕྲེང་བ་ནང་ལུ་ད་གཙོ་བོ་འདི་ཁྲི་རབས་70པ་ཁོ་ར་གི་མཐོང་ཐོས་མྱོང་གསུམ་གྱི་ཏེ་ད་སྐུ་ཚེ་ནང་ལུ་ཏེ་ངོ་མ་ཏེ་ཕྱག་ལཱ་མཛད་མཛདཔ་སྨོ། ཚོར་སྣང་ག་ཅི་ར་འབད་ས་ཅི་རུང་དངོས་སུ་ཏེ་ད་དེམ་བྱུང་བྱུངམ་ཙང་ཙ་ར་འབད་དེ་འབད་དེ། ཨ་ནི་འབདཝ་ད་ལུ་རང་གི་སེམས་ལ་ཆགས་སོ་ཞེས་པའི་གཏམ་ཟེར། ད་ད་ལྟོ་ནཱ་ལས་མར་ཕྱི་རྒོལ་བཟུམ་ཅིག་དབང་དུ་བཏང་སྟེ་འབད་ས་ཅི་རུང་ཕྱི་རྒོལ་ག་དེ་སྦེ་ཤོར་ཏེ་འབད་རུང་གཙོ་བོ་ཕྱག་དཔེ་གཟིགས་པའི་སྐབས་ལུ་ཏེ་ཁོང་ལུ་ཐུགས་སྣང་ཨ་ནི་སྦེ་བྱུང་ནུག་པ་ཏེ་སྨོ་ཤིག། ཨ་ནི་སྦེ་འབད་བ་ཅིན་ཨ་ནི་སྦེ་འོང་ནི་མས་པ་དེ་བཞིན་ཟེར། ད་ཨ་ནི་འབདཝ་ད་ལུ་ཞེས་པའི་གཏམ། ཉམས་དང་རྟོགས་པ་ཁོ་ན་བརྗོད་མིན་ཏེ་ཟེར། དེ་འབདཝ་ད་ལུ་ཏེ་ང་བཅས་ར་རྣམ་ཐར་ལྷག་མི་འདི་ཚུ་གིས་ཏེ་འདི་ཚུ་ཁྲི་རབས་70པ་ཁོ་རའི་གི་ཐུགས་ལུ་ཆགས་ཚུལ་གྱི་ཏེ་ད་གཏམ་ཨིན་ཟེར་མས་པ། ཏེ་དེ་འབདཝ་ང་བཅས་ཀྱི་ཏེ་སྐྱབས་རྗེ་འདི་གཞན་དང་མི་འདྲ། ཁོ་ལུ་ཉམས་ཨ་ནི་སྦེ་ཡོད། རྟོགས་པ་ཨ་ནི་སྦེ་ཡོད། ཏེ་ད་དཔེ་ཆ་འདི་གི་ཨ་ནི་འདི་ཚུ་ཨ་ནི་སྦེ་གསུངམ་ད་ལུ་ཨ་ནི་སྦེ་འདུག་ཟེར། དེ་སྦེ་ཏེ་ད་བརྗོད་ནི་མི་འོང་ཟེར། བརྗོད་མིན་ཏེ། ཆོས་སྲིད་དང་འབྲེལ་ཀུན་ཏུ་རི་མོ་ཡང་ཟེར། སྤྱིར་བཏང་གི་ཆོས་དང་འབྲེལ་བ་ཡོད་པ་ཅིག་ཨིན་རུང་དེ་ཆོས་ཀྱི་གནད་དོན་ངོ་མ་མེན། ཏེ་ད་ཁྲི་རབས་70པ་ཁོ་རའི་གི་ཐུགས་ཀྱི་ཏེ་རྣམ་རྟོག་ཨིན་གསུངས་མས། ཀུན་ཏུ་རི་མོ་ཡང་རང་ཚུལ་ཡིན་སྙམ་དགོས་པའི་དབང་གིས། ཏེ་ཁོ་ར་ལུ་བྱུང་བྱུངམ་འབད་ནི་འདི་གིས་རང་ཚུལ་ཟེར། ད་ཁྲི་རབས་70པ་ཁོ་ར་ལུ་བྱུང་བྱུངམ་ཨིན་མནོ་སྟེ་གིས་སྦེ་དགོས་པའི་དབང་གིས་སྦེ་མར་བྲིས་བཞག་མ་གཏོགས་ཅིག་པོ་ད་ང་གིས་ཨ་ནི་སྦེ་འབད་ཡི། དེ་གུ་གཞི་བཞག་ཐད་ཀྱི་ཆ་གི་ཆ་བཞག་སྟེ་གིས་སྦེ་ཏེ་མཁྲིས་ནད་ཅན་འདི་ཚུ་ཡང་ཏེ་དེ་སྦེ་མཐའ་གཅིག་ཏུ་དེ་སྦེ་འཛིན་ནི་མི་འོང་ཟེར་མི་གི་ཐག་བཅད་དེ་གིས་སྦེ་ཏེ་ངེ་གི་དགོངས་གཏེར་ཨིན་ཟེར། ང་ལུ་བཀའ་ཨ་ནི་སྦེ་བབས་ཅི་ཟེར་ལོ་རྒྱུས་སྦེ་མེན་ཟེར་མས་སྨོ། ད་དེ་ཚུ་ལུ་གོ་བ་ལེན་སྟངས་འདི་ང་བཅས་ར་གོ་བ་ལེན་སྟངས་འདི་ཁག་ཆེ། ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་ཏེ་དགོཔ་སྐྱིད་ཅིག་རམ་ཟ་བ་ཟ་ལུགས་ལྷམ་པ་18ཟེར་སྨོ། ད་ཨ་ནི་སྦེ་འདུག། ད་ཨ་ནི་འབདཝ་ད་ལུ་ད་སླབ་ལུགས་གཅིག་ལུ་གོ་ལུགས་གཉིས། རྐྱབ་ལུགས་གཅིག་ལུ་ཕོག་ལུགས་གཉིས་ཟེར། ད་དེ་སྦེ་གཅིག་བཞག། གཅིག་འདི་ཏེ་ཁྲི་རབས་70པ་གི་གསུང་འདི་ཚུ་གསུང་ངག་ཐད་ཀར་དྲང་པོ་རང་ཚུལ་ག་ཨིན་པ་འདི་ལུ་དེ་ནང་ལུ་བཟོ་བཅོས་སྒྲོ་བཏགས་སྐུར་འདེབས་ག་ནི་མིན་འདུག་པ་ལགས། ཏེ་ད་དངོས་སུ་ཁོ་ར་ཏེ་བྱུང་བྱུང་དངོས་ཡོད་གནས་ཚུལ་ཟེར་སླབ་མས་སྨོ། ད་ཨ་ནི་འབདཝ་ད་ལུ་ད་ཏེ་ཁོ་རའི་གི་སྐུ་ཚེ་གཅིག་ནང་ལུ་ཏེ་ད་བྱུང་བཞག་བཞགཔ། ཁོ་རའི་གི་ཐུགས་ཉམས་སུ་བསྟར་བསྟརཝ། ཁོ་རའི་གི་ཐུགས་ལུ་ཆགས་ཆགསཔ། ཨ་ནི་ཚུ་ཏེ་ཆ་མཉམ་ར་ཏེ་དེ་སྦེ་གསུངས་ཏེ་གི་འདུག། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གི་སྦེ་ད་སྤྱིར་བཏང་འདི་ད་སྐྱོན་ཅིག་ག་ཅི་འོང་ཟེར་བ་ཅིན་ད་འཆད་པ་པོ་ང་བཟུམ་ཅིག་གི་དབང་དུ་བཏང་བ་ཅིན་ད་ཨ་ནཱ་ལུ་ལ་ལུ་ཅིག་ང་གིས་ཕར་ལེགས་ཤོམ་སྦེ་ཏེ་འགྲེལ་ཏེ་གི་སྦེ་གོ་བ་བརྡ་སྤྲོད་འབད་མ་ཚུགས་པའི་སྐྱོན་གནམ་མེད་ས་མེད་འོང་ལགས། ང་ར་བརྒྱ་ཆ་100དོགས་པ་ཡོད་ལགས། ཏེ་ད་ང་ར་གིས་བཤད་པས་ཟེར་བཤད་པས། ཏེ་གཞན་ང་བཟུམ་ཅིག་མེན་པ་ཞིནམ་ད་ཏེ་ད་དེ་གི་དགོངས་པ་འདི་ལེགས་ཤོམ་སྦེ་ཧིང་སངས་ས་འབད་དགོ་པ་ཅིན་རབ་བྱུང་པ་ཅིན་ཏེ་ཁྲི་རབས་70པ་ཁོ་ར་བཟུམ་ཅིག་གིས་ཏེ་འགྲེལ་བཤད་གནང་པ་ཅིན་རབ་མས་ལགས། ཏེ་ད་ཁོང་བཟུམ་ཅིག་ལུ་དེ་བཟུམ་གྱི་ཏེ་འགྲེལ་བཤད་གནང་ནི་གི་དུས་ཚོད་ལ་སོགས་པ་གནམ་མེད་ས་མེད་དཀོན་དྲགས་མས་སྨོ་ལགས། ཏེ་ད་དེམ་ཅིག་མེད་པའི་གི་འོག་ལས་ད་དཔེར་ན་སྟོན་པ་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ཟེར་བ་ཅིན་ངའམ་ང་དང་འདྲ་བའི་གང་ཟག་གིས་ཚོད་བཟུང་གི། གང་ཟག་གིས་གང་ཟག་གི་ཚོད་བཟུང་བར་མི་བྱ། ཉམས་པ་ཆུ་ལྟར་རེ་གསུངས་དོ་བཟུམ་སྦེ་ད་རྟོགས་པ་སྒོམ་པ་ཁོང་ར་དང་མཉམ་པ་ཁྲི་རབས་70པ་ཁོང་ར་དང་མཉམ་པ་ཅིག་དང་ཡང་ན་ཁོང་ར་དང་ཧ་ལམ་འདྲ་སུ་ཡོད་མི་ཅིག་གིས་བཤད་པ་ཅིན་ ཏེ་དེའི་དགོངས་པ་ཇི་ལྟ་བ་བཞིན་དུ་འགྱོ་བཏུབ་ནི་མས་པ་ལགས། ད་ང་བཅས་བཟུམ་ཅིག་གིས་ད་མི་གི་ངོ་མ་ཆོད། དེ་ལས་ནཱ་ཏེ་སྡེ་ཚན་ཅིག་ནང་ལུ་དེ་ལས་ཆོས་བཤད་འབད་མི་གི་ཏེ་ཁས་ཅིག་བླངས། ཏེ་དེ་ང་མཁས་ང་དྲག་གི་སྐོར་ལས་མེན་ལགས། ད་ཨ་ཙི་རེ་ཏེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་མས། ཆོས་དང་འབྲེལ་བའི་གཏམ་གྱི་སྒོ་ལས་ཏེ་མི་རེ་རེ་གི་སེམས་ལུ་འགྱུར་བ་ཆུང་ཀུ་རེ་ཐེབས་སོ་རུང་ར། དམ་པའི་ཆོས་ཀྱི་ངོ་སྤྲོད་ཆུང་ཀུ་རེ་བྱིན་སོ་རུང་ར། ཏེ་གཞན་འདི་ང་བཅས་ཀྱིས་འབད་མི་ཚུགས་པས། ཏེ་དེ་གིས་ཏེ་ད་ང་བཅས་ར་བསྟན་པའི་གི་ཞབས་ཏོག་རྩ་བའི་བླ་མའི་གི་དགོངས་རྫོགས་ཏེ་ད་བཟུམ་ཅིག་ཨིན་མས་མནོ་སྟེ་གི་རྩ་འགེངས་པའི་ཨིན་རུང་ཏེ་ད་རེས་ནངས་པ་ང་བཅས་ར་ལ་ལུ་ཅིག་གིས་ཁ་བཏངམ་མས་ལགས། ཏེ་ཝི་ཅེཊ་ནང་ཆོས་བཤད་མི། ཊེ་ལི་གརམ་ནང་ཆོས་བཤད་མི། ཝཊསི་ཨེཔ་ནང་ཆོས་བཤད་མི། ཕེསི་བུཀ་ནང་མར་ཆོས་བཤད་མི། དེ་བཟུམ་སྦེ་ད་འདྲཝ་མ་འདྲཝ་ལེ་ཤ་འདུག་པ་སྨོ། ད་ཡུ་ཊུབ་ནང་མར་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་བརྒྱུད་ལམ་གྱི་ཐོག་ལས་ཆོས་བཤད་མི་འདི་ཚུ་ཏེ་ད་ས་སྟེང་ལུང་པ་གང་འདི་སྡོདཔ་མས་ཟེར། འདི་ཚུ་ཏེ་ད་ལ་ལུ་ཅིག་གིས་འདི་མ་པ་ལས་ཚུལ་དང་མི་མཐུན་མས་ཟེར། ད་ཨ་ནི་སྦེ་བཤད་མི་འདུག་ལགས། ད་ང་བཅས་ཀྱིས་འདི་བཤད་མི་འདི་ད་ག་ར་ཡར་ལས་མར་ཞལ་ནས་སྙན་དུ་བརྒྱུད་པའི་གི་སྙན་བརྒྱུད་དབང་ལུང་ཁྲིད་འདི་ཚུ་མེན་ལགས། སྤྱིར་བཏང་གི་ང་བཅས་ར་ལོ་རྒྱུས་ཏེ་ལོ་རྒྱུས་འདི་ཚུ་ཏེ་གཏམ་རྣམ་ཐར་འདི་ཚུ་འབདཝ་ད་ལུ་གནམ་མེད་ས་མེད་ར་སྐྱོན་མི་འོང་ཟེར་མནོ་སྟེ་གི་སྦེ་ཏེ་དེ་སྦེ་ཨ་ཙི་རེ་ཏེ་རྩ་བ་འདི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་གཏམ་དང་གྲགས་པ་འདི་ཚུ་འདོད་འདོད་མ་པ་ལས་ར་མེན་ཟེར་ཞུ་ནི་ལགས། ཏེ་རང་བཟུམ་ཅིག་གི་མི་ལུ་གཏམ་དང་གྲགས་པ་ཏེ་བྱེད་མི་ལགས། ཏེ་གཏམ་དང་གྲགས་པ་གིས་ཏེ་ཕན་མི་ཐོགས། ཏེ་དེམ་ཅིག་ད་ཧ་གོ་ཟེར་ཞུ་ནི། ཏེ་རྩ་བ་ར་ཏེ་རང་ལུ་མེདཔ་འདྲཝ་ཅིག་འབད་བ་ཅིན་གཏམ་དང་གྲགས་པ་ག་དེམ་ཅིག་ར་ཡོད་དེ་འབད་ས་ཅིག་རུང་གཙོ་བོ་ཏེ་ད་རང་གི་རང་སེམས་འདི་རང་གསལ་ཆུ་འདི་རྒྱུན་ཆུ་དྭངས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ཡོངས་འབྲེལ་ནང་པ་ཆོས་བཤད་མི་ད་རེས་ནངས་པ་བསམ་གྱིས་མི་ཁྱབ་པ་ཅིག་འདུག། མི་ཁྱབ་པ་ཅིག་ཡོད་པའི་གི་ནང་ལས་མཚན་ཉིད་དང་ལྡན་པ་ཡང་འདུག་ལགས་རོ། གནམ་མེད་ས་མེད་ཀྱི་མཁས་པ་བསམ་གྱིས་མི་ཁྱབ་པ། གོ་སྐབས་བཟང་པོ་ཨིན་མས། ང་བཅས་ཀྱིས་དེ་ཚུ་ཞལ་མཇལ་ཆོས་ཞུ་བར་འགྱོ་དགོ་པ་ཅིན་འགྱོ་མི་ཚུགས། ས་ཐག་རིང་། སྟབས་བདེ་སྡུག་དུས་ཚོད་ཀྱིས་མ་བཏུབ། ད་ད་རེས་ནངས་པ་ཨ་ནི་བཟུམ་ཅིག་ནང་འབད་བ་ཅིན་རང་རང་ལུ་དུས་ཚོད་ཡོད་པ་ཅིན་རོགས་ཀྱིས་ག་ཡང་ཡོངས་འབྲེལ་ནང་བཙུགས་བཞགཔ་ད་ལུ་རང་གིས་ག་ཏེ་མ་གོ་གི་དཔེ་ཆ་ག་ཏེ་མ་གོ་གི་ལོ་རྒྱུས་ད་ཨ་ནི་འདི་ཚུ་ཡང་གོ་ནི་གི་ཉན་ནི་གོ་སྐབས་ཐོབ་པས། ཨ་ནི་འབདཝ་ད་ལུ་དེ་ཚུ་ཡང་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་ཕྲིན་ལས་མེན་ན་ཟེར། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཧེ་མ་སྨོན་ལམ་བཏབ་པའི་གི་གནས་སྐབས་ནང་ལུ་ནམ་མཁའ་ལས་ཀྱང་ཆོས་ཀྱི་སྒྲ་རྒྱུན་མི་འཆད་པར་འབྱུང་བར་ཤོག་ཟེར་ཨིན་མས། ད་ཨ་ནི་སྦེ་འདུག། དེ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་བཟུམ་ཅིག་ནང་སྐྱེས་ཏེ་འབད་ས་ཅིག་རུང་ཏེ་ད་བདེ་བ་ཅན་གྱི་སྨོན་ལམ་ནང་ལས་ཏེ་ན་ཐོས་པ་འདོད་ན་སྙན་པའི་ཆོས་སྒྲ་སྒྲོག། མི་འདོད་ཚེ་ན་ག་ཅི་ལོ། སྙན་པའི་ཆོས་ཀྱི་སྒྲ་མི་གྲག་ཟེར་ཨ་ནི་སྦེ་གསུངས་སྨོ། ཏེ་དེ་བཟུམ་སྦེ་ང་བཅས་ར་ཁྲུས་ཀྱི་རྫིང་བུ་བཟུམ་ཅིག་འབད་དེ་འབད་ས་ཅིག་རུང་དྲོ་གྲང་གང་བདེ་དུས་ལ་དེ་ལྟར་བྱུང་ཟེར་བའི་སྐབས་དེ་ལུ་ཏེ་ད་རེས་ནངས་པ་དུས་ཚོད་ཧ་ལམ་ཨ་ནི་དང་འདྲ་མཉམ་ཅིག། ད་དཔེར་ན་ང་བཅས་ར་རི་ཀོཌ་འབད་དེ་རང་གི་ཨ་ནཱ་བ་ཡོད་མི་འདི་ཚུ་རང་དུས་ཚོད་ཡོད་པ་ཅིན་དེ་ཁ་ཕྱེ་ཉན། ད་ང་ད་ལྟོ་ལཱ་གིས་བཙག་མི་ཚུགས་པས། དུས་ཚོད་མིན་ནུག་མནོ་བ་ཅིན་དེ་ནང་ལུ་ཏེ་ད་དེ་བན་རྐྱབ་བཞག་སྦེ་ཞིནམ་ལས་ཏེ་ལཱ་གཞན་འབད་བཏུབ་པས་སྨོ། ཏེ་ཁེ་ཕན་ལེ་ཤ་འདུག་ལགས། ཏེ་ལ་ལུ་གིས་ཁེ་ཕན་བེད་སྤྱོད་བཏང་སྟེ་གི་སྦེ་ད་རུང་ཏེ་མི་ལུ་གོ་བ་བརྡ་སྤྲོད་ཕྱི་འགྱུར་སྦེ་བྱིན་མི་ཐོན་མི་ཏེ་དེ་ད་རེས་རྐྱངམ་ཅིག་མེན་མས་ལགས། དང་ཕུ་སྟོན་པ་བཅོམ་ལྡན་འདས་བསྐལ་པ་བཟང་པོའི་གི་སྐབས་སྟོན་པ་བཅོམ་ལྡན་འདས་ཞལ་བཞུགས་པའི་སྐབས་ལས་ར་ཏེ་ད་སྟོན་པའི་གི་ཉན་ཐོས་ཏེ་ད་མཆོག་ཏུ་གྱུར་པ་ལེ་ཤ་ཅིག་འདུག། དེ་ཚུ་གིས་ཏེ་གནམ་མེད་ས་མེད་ཀྱི་སེམས་ཅན་ལུ་ཕན་བཏགས། དེ་ནང་ལས་འགྲོ་དོན་ལ་སོགས་པ་དེ་ཚུ་ལྷས་སྦྱིན་ལ་སོགས་པ་དེ་ཚུ་གིས་གནམ་མེད་ས་མེད་ཀྱི་བསྟན་པ་དཀྲུགས། སེམས་ཅན་ལུ་གནོད་པ་བཀལ་མི་དེ་ཧེ་མ་ལས་ར་ཐོན་ཏེ་སྡོད་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་གིས་ནཱ་ཞུ་དགོ་མི་འདི་ལགས། ད་ཧ་ལམ་ཏེ་རྣམ་ཐར་འདི་ཧ་ལམ་ཅིག་མར་མཇུག་བསྡུ་དོ། ཏེ་མར་མཇུག་མཇུག་ལས་མར་གྱི་འདི་ཚུ་ཏེ་ད་ང་གིས་བཤད་དུ་རུང་བཟུམ་ཅིག་སྦེ་མ་མཇལ། ག་ཅི་སྨོ་ཟེར་བ་ཅིན་ཏེ་རྣམ་ཐར་འདི་ང་བཅས་ཀྱིས་ལུང་ར་མ་ཐོབ་ལགས། ཏེ་ཡར་འགོ་ལས་མར་གྱི་འདི་ད་ཨ་ཙི་ཙི་ཏེ་ད་ལོ་རྒྱུས་བཟུམ་ཅིག་མེན་ན་ཞུ་ད་སྨོ། ཏེ་མར་འོག་ལས་མར་ཏེ་རོགས་ཁྲི་རབས་70པ་ཁོ་རའི་གི་དགོངས་གཏེར་བཟུམ་དེ་ཚུ་ཡང་གནམ་མེད་ས་མེད་ཀྱི་ཏེ་ད་གཏིང་ཟབ་པ་ཏེ་ད་ཕར་ཆོས་ཉིད་ཀྱི་སྐོར་ཏེ་ད་གནས་ལུགས་ཀྱི་སྐོར་སེམས་ཀྱི་གནས་ཚུལ་གྱི་སྐོར་འདི་ཚུ་ཏེ་དེ་སྦེ་གསུངས་བཞགཔ་ད་ལུ་དེ་ཚུ་ང་བཅས་ཀྱིས་དང་པ་ཅིག་གི་ལུང་མེད་པ་ཅིན་ཏེ་བཤད་བཏུབ་པའི་གི་དེ་མེན་པས་ལགས། ད་དེ་འབདཝ་ད་ད་ལྟོ་ནཱ་མཇུག་བསྡུ་ཡི་ཟེར་མེན་མེན་ནཱ་ལས་མར་ཨ་ཙི་ཙི་དེ་ཡོད་ལགས། ཏེ་ག་དེམ་ཅིག་སྦེ་ལུང་ཐོབ་པའི་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་དེ་ཚུ་ང་བཅས་ཀྱིས་བཤད་ཚུགས་པའི་གི་ཨ་ནི་དགོངས་པ། ཏེ་ད་ལྟོ་ཡར་ལས་མར་ལོ་རྒྱུས་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ཁྲི་རབས་70ཁོ་ར་གིས་ཁ་གསལ་སྦེ་གསུངས་བཞག་ནུག། ཁ་གསལ་སྦེ་གསུངས་བཞག་མི་ནང་ལུ་ཡང་ང་བཅས་ཀྱིས་ཨིན་མས་མནོ་ཅིག་འབད་མི་ཚུགས་པས། ད་མར་ལས་མར་རུང་ཨ་ནི་སྦེ་ཏེ་ད་ཁོ་ར་ཆོས་ཉིད་དགོངས་པའི་གི་རྩལ་ལས་ཤར་ཤརཝ་ཟེར་རུང་ད་དེ་སྦེ་ཞུ་བ་ཅིན་ཐུགས་ཡང་མི་མཉེས་འོང་། ཁོ་ར་གིས་དེ་སྦེ་མེན་ཟེར། དེ་ཚུ་དེ་སྦེ་བླ་མའི་ཆོསཔ་ཟེར་དེ་སྦེ་གསུངས་ཏེ་འདུག་ལགས། ཏེ་ད་བཀའ་དང་འགལ་ནི་ཉེན་ཁ་འདུག། ད་ག་དེ་སྦེ་ཨིན་རུང་དེ་ང་བཅས་ཀྱི་སྤྱོད་ཡུལ་དུ་གྱུར་པ་མེན་མས་ཟེར་མི་འདི་ཏེ་ད་རང་གིས་འདི་རང་གིས་ཤེས་པ་བ་ལགས། རང་སེམས་རང་ལུ་ལྐོག་ཏུ་མ་གྱུར་པ་ཨིན། ཏེ་ལ་ལུ་ཅིག་གིས་དང་ཞག་དྲི་བ་ཡང་བཀོད་དེས་ཟེར་མས། ཏེ་ཡར་འགོ་ལས་མར་རྣམ་ཐར་འདི་ད་ཁོ་གིས་པག་པོ་ཅིག་བཤད་དེ་ད་ཧ་ལམ་གང་ལ་གང་འཚམ་ཅིག་བཏུབ་པས་ཟེར། ད་རྩ་བ་འདི་མར་མཇུག་ལས་མར་གྱི་ཏེ་ད་ཁྲི་རབས་70པ་ཁོ་ར་གི་དགོངས་གཏེར་འདི་ཚུ་ལེ་ཤ་འདུག། ད་ ད་ཨ་ནི་འདི་ཚུ་ཁོ་གིས་ག་དེ་སྦེ་འབད་ཚུགས་ག་ཟེར་ཤེས་འོང་ག་ཟེར་ཏེ་དྲི་བ་དྲི་མི་ཐོན་དེས་ལགས། ཏེ་དེ་དེ་ང་གིས་ད་དེ་ཚུ་འདི་ཏེ་ང་གིས་ཤེས་པའི་གི་ཡུལ་མིན་འདུག་ཟེར། ཏེ་ང་ལུ་ཤེས་ནི་གི་ཡོད་པ་སྦེ་མེད། དེ་ལས་ལྷག་པར་དུ་མི་སེར་གྱིས་ཏེ་ལུང་དང་དེ་ཚུ་མ་ཐོབ་པར་ཤེས་བཏུབ་པའི་གི་དེ་ཚུ་ཡང་མེན་པས་ཟེར། ད་ཤེས་ཚུགས་མི་ཅིག་གི་དབང་དུ་བཏང་རུང་ད་ཨ་ནི་འདི་ཚུ་ཤེས་ནི་ལུ་ཏེ་རུང་ཁྲི་རབས་70པ་ཁོ་རའི་གི་མི་སེར་གྱི་བཀའ་ཡིག་གནང་བ་ཏེ་ཁོང་རའི་གི་ཞབས་ས་ལས་ཏེ་ད་དེ་གི་ངོ་མ་འབད་བ་ཅིན་ཁྲིད་སྦེ་ར་ཞུ་དགོ་ནི་མས་ལགས། གནམ་མེད་ས་མེད་ཀྱི་གཏིང་ཟབ་པོ་ཨིན་མས། ད་ཨ་ནི་བཟུམ་ཅིག་གི་གནང་བ་ཐོབ་སྟེ་གི་སྦེ་ཏེ་ཤེས་ན་མ་གཏོགས་ཅིག་པོ་ཏེ་ང་བཅས་བཟུམ་གྱིས་ཏེ་གང་ལ་གང་བྱུང་སྦེ་ཏེ་ཤེས་པ་ཅིན་ཏེ་འོས་འབབ་མ་པ་ལས་ར་མིན་འདུག། ད་ཨ་ནི་སྦེ་འབདཝ་ད་ལུ་ད་མར་མཇུག་མཇུག་ལས་ར་ཏེ་ད་འབད་མི་ཚུགས་ནི་བཟུམ་ཅིག་འདུག་ཟེར་ད་ལྟོ་འགོ་དང་འགོ་ལས་ཞུ་བཞག་པས་ལགས། ཨིན་རུང་ད་ལྟོ་ནཱ་ལས་མར་ལོ་རྒྱུས་གཏམ་གྱི་འཕྲོ་མཐུད་ལོ་རྒྱུས་ཨ་ཙི་མ་རྫོགས། ད་ཨ་ནི་རྫོགས་རྫོགས་ནང་འཁོད་འདི་ཏེ་ང་གིས་ག་དེམ་འབད་ཚུགསཔ་ཅིག་ཏེ་ཨ་རྟག་ཧ་ལུགས་སྦེ་ར་ཕྱག་ཞུ་འོང་ལགས། ཨིན་རུང་ཏེ་བར་ན་ཁོ་ལས་ཉིནམ་རེ་རེ་གཉིས་གཉིས་ཏེ་ག་དེ་སྦེ་ཆདཔ་མས། ཏེ་ཆད་དེ་འབད་ས་ཅིག་རུང་ཏེ་ད་དགོངསམ་མ་ཁྲེལ་ཟེར་ཞུ་དོ། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ལཱ་དང་གཡོག་རེ་འཐེན་འབད་དགོ་ལན་ཏེ་དུས་ཚོད་མི་ཐོབ་པས་ལགས། ཏེ་རི་ཀོཌ་འབད་ནི་གི་དུས་ཚོད་འདི་དུས་ཚོད་ལེགས་ཤོམ་དགོ་པས། ཁུ་སིམ་སི། སྐད་ཀྱི་ཨ་རུ་ཨུ་རུ་མེདཔ། མི་གི་ཨ་རུ་ཨུ་རུ་མེདཔ། རང་ལུ་ཡང་དུས་ཚོད་ལེགས་ཤོམ་སྦེ་ཐོབ་ད་ཙམ་ཅིག་ཏེ་དེ་ལས་ནཱ་སྒྲ་བཟུང་འདི་ཚུ་འབད་ཚུགས་པས། ཏེ་དེ་མེན་པར་ཨ་རུ་ཨུ་རུ་ནང་ལས་ཕར་ལུ་ཏེ་འབད་བ་ཅིན་དེ་ལས་ཏེ་རོགས་ཉན་མི་སེམས་ཅིག་སྨོ། བར་ན་ལས་ཏེ་ག་རི་གི་སྐད་རོ་ཁྱི་གི་སྐད་མི་གི་སྐད་ག་ཅི་ཐོན་པ་ཅིན་ཏེ་དེ་ཨ་ཙི་ཙི་ཐད་ཏོག་ཏོ་ཡང་མིན་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ཙི་རེ་བར་ན་ཁོ་ལས་གཤམ་ཤུལ་ལས་ད་ང་ར་གི་རྩ་འགེངས་ཏེ་ང་རའི་གི་རྩིས་ལས་འབད་བ་ཅིན་ཏེ་ད་མ་ཆད་པར་ཉིནམ་རེ་རེ་བཞིན་དུ་ལུ་ཕུལ་ནི་གི་རྩིས་རྐྱབ་དོ་ལགས། ཏེ་དེ་འབདཝ་ད་ལུ་ཏེ་འདི་དོ་གི་འགྱོ་ར་མི་བཏུབ་པས་ཟེར་ཞུ་ནི། ད་ཨ་ནི་འབདཝ་ད་དེ་ཚུ་ལས་ཏེ་ག་ར་འབད་ས་ཅིག་རུང་བཀའ་ཁྲེལ་དགོངས་ཁྲེལ་མེདཔ་ཅིག་ལགས། ད་མི་སེར་གྱིས་ཞུ་དགོ་མི་འདི་ད་མར་མཇུག་མཇུག་ལས་མར་ལྷོདཔ་ད་གི་འདི་ཏེ་ད་ཁྲི་རབས་70པ་ཁོ་རའི་གི་ཏེ་དགོངས་གཏེར་ལེ་ཤ་ཅིག་བྱིན་རླབས་ཀྱི་ཏེ་བྱིན་རླབས་ཅན་ད་དེ་ཚུ་ནི་ནང་ལུ་ཏེ་ད་ཐབ་ཐོབ་ཀྱིས་བཤད་ཚུགས་པའི་གི་ལཱ་མེན་པས་ལགས། ད་ཨ་ནི་འབདཝ་ད་ལུ་དེ་ཚུ་འདུག། ད་ཨ་ནི་དེ་ཚུ་ད་ལྟོ་འགོ་དང་འགོ་ལས་ཞུ་བཞག་དགོ་ལགས། ཏེ་ད་ང་གིས་བཤད་པའི་གི་གནང་བ་ཡང་མ་ཐོབ་ལགས། ད་ལྟོ་རྣམ་ཐར་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་ཁྲི་རབས་70པ་ཁོ་ར་ལས་གནང་བ་མེད་ཟེར་ཞུ་དོ། ཨིན་རུང་ཏེ་ཁོ་རའི་གི་ཕྱག་ཞུ་སྡོད་མི་ཏེ་ང་བཅས་ར་ལྟ་བུ་ན་བུ་ཕྱག་ཞུ་སྡོད་མི་ཏེ་བླ་མའི་གི་གཟིམ་དཔོན་དེ་བཟུམ་སྦེ་སློབ་དཔོན་དྲུང་ཆེན་དེ་ཚུ་ལུ་ང་གིས་སྙན་སེང་ཕུལ་ཡི་ལགས། ད་ཨ་ནེམ་ཅིག་སྦེ་བཤད་ནི་སྦེ་བཤད་དགོ་པས། ཏེ་ཚོགས་པ་ནང་ལས་ཨ་ནི་སྦེ་འོང་དེས། ཏེ་ད་བཤད་ད་པ་ཅིན་ཁྱད་མེད་ག་ཟེརཝ་ད་ཁོང་གིས་བཤད་ད་ཁྱད་མེད་ཟེར་ཏེ་བཀའ་ཡི་གནང་བ་ཐོབ་ཅི་ལགས། ཏེ་ཐོབ་ལས་ཏེ་ནི་ང་གིས་ཞུ་ཡི་ག་དེམ་ཅིག་སྦེ་ཏེ་ད་ཡར་ལས་མར་ཁྲི་རབས་70པ་གིས་ཏེ་ལོ་རྒྱུས་རེ་གསུང་བཀའ་ཁྲེལ་དགོངས་ཁྲེལ་འོང་མ་ཅིག་འབད་ཏེ་ཁྱེད་ཀྱིས་གསལ་ཏེ་ཞུ་དགོ་ཟེར། ཏེ་ང་ལུ་བཀའ་ཁྲེལ་དགོངས་ཁྲེལ་མེདཔ་ཅིག་ཏེ་བླ་མའི་གི་ཐུགས་དང་འགལ་སོང་པ་ཅིན་དེ་ལས་ཁུངས་ག་ནི་ཡང་མེད་ལགས། ལཱ་ག་ཅི་ར་འབད་དེ་འབད་ས་ཅིག་རུང་ཧེ་མ་ཏེ་རྗེ་བཙུན་མི་ལ་རས་པ་ཏེ་ད་ཡུམ་བདག་མེད་པ་དང་རྗེ་བཙུན་མི་ལ་རས་པ་ཁ་བསྡོམས། དེ་ལས་ཏེ་སྒྲ་བསྒྱུར་མར་པའི་ལོ་ཙཱ་གི་ཞབས་ས་ལས་ཕར་བླ་མ་རྔོག་པའི་ཞབས་ས་ལུ་ཏེ་ཆོས་ཞུ་བར་ཏེ་བྱོག་སྟེ་གི་བྱོནམ་ད་ལུ་ཨ་ནཱ་ལུ་ཏེ་ཡི་གུ་རྫུན་པ་བཟོ། དེ་ལས་ཏེ་ཡུམ་བདག་མེད་མ་གི་ཕྱག་དམ་ཨརཝ་བརྐུ་རྐྱབ། དེ་ལས་ཏེ་ཡར་ལས་ཕར་ཏེ་ལག་རྟགས་འདི་ཚུ་ཨརཝ་བརྐུ་ཕར་བསྐྱལ། ཏེ་དེ་ལས་ཏེ་ཕར་བླ་མ་རྔོག་པའི་གི་སྐུ་མདུན་བསྐྱལ། བླ་མ་རྔོག་པས་ཨ་ཏེ་བླ་མའི་གི་ཕྱག་རྟགས་འདུག། བླ་མའི་གི་བཀའ་ཤོག་འདུག་ཟེར་ཏེ་མི་ལ་རས་པ་ལུ་ཏེ་སྒོམ་འདི་ཚུ་གནངམ་ད་ལུ་ག་ཅི་གནང་རུང་ཏེ་རྒྱུད་ལུ་ཏེ་ཉམས་མྱོང་ག་ནི་ཡང་སྐྱེ་མ་བཏུབ་པར། དེ་ལས་ཏེ་བླ་མ་རྔོག་པ་ཡང་ཏེ་ཡུདཔ་ཅིག་ལས་ཏེ་ཐེ་ཚོམ་ཟ་བ་ཡི་ག་དེ་སྦེ་ཨིན་ན་ཏེ། ཨིན་ཆོས་འདི་ཏེ་གཞན་ལུ་འབད་བ་ཅིན་མི་ག་ནི་ཡང་མ་ཤེས་མི་ཅིག་ར་འབད་དེ་འབད་ས་ཅིག་རུང་དེ་གིས་ཏེ་ད་ལོ་སྐྱེས་དང་ཟླ་སྐྱེས་ཞག་སྐྱེས་ཟེར་ཐོན་འདུག་པ་སྨོ། ཨ་ནི་ཐོན་ནི་ཡོད་ཟེར། ཏེ་ཆོས་འདི་ཏེ་གཞན་དང་མི་འདྲ་གནམ་མེད་ས་མེད་གང་ཟག་སྙིང་རུས་ཅན། ཏེ་ང་བཅས་ར་མཆེད་གྲོགས་ལུ་དགོ་མཆེད་གྲོགས་བླ་མ་མར་པའི་གི་སློབ་མ་ཨིན་མས། ཏེ་ཆོས་ལུགས་འདི་ཉམས་རྟོགས་སྐྱེ་ར་སྐྱེ་དགོ་ནི་ད་ཏེ་ག་ཅི་གི་སྐྱོན་ཨིན་ན་ཟེརཝ་ད་ད་ཨ་ནཱ་ལས་ཏེ་ཕྲང་ཞུ་ཞུཝ་མས། ཏེ་ཕྲང་སྟེ་ར་ཞུ་བ་ཅིན་ཏེ་བླ་མ་གི་ངོ་མ་གི་གནང་བ་མེད་ཟེར། ཡུམ་བདག་མེད་མ་གིས་འབད་འབདཝ་ཟེརཝ་ད་ཨ་ནཱ་ལས་ཏེ་བླ་མ་རྔོག་པ་གིས་ཨ་ཁ་ང་བཅས་གཉིས་ཀྱི་དོན་དག་ག་ནི་མེད་པའི་ལཱ་ཅིག་འབད་སྡོད་ནུག་ཟེར། ད་ཨ་ནི་འབད་བ་ཅིན་ཏེ་ང་བཅས་གཉིས་བསྐལ་པ་ནས་བསྐལ་པའི་གི་བར་དུ་ལུ་འབད་རུང་ཁུངས་ག་ནི་མེད་ཟེར། བླ་མའི་གི་གནང་བ་འདི་ར་མ་གྲོལ་བ་ཅིན་ཟེར་ཨ་ནི་བཟུམ་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ཉེན་ཁ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་གིས་ཏེ་ད་ལོ་རྒྱུས་འདི་ཚུ་ཏེ་ང་གིས་ཞག་ཁ་ཞོག་ཁ་སྦེ་ཞུ་བཞག་དོ་ལགས། ད་ཨ་ནི་སྦེ་ཐུགས་ཁར་བསྣམས་གནང་ཟེར་ཞུ་ནི་ལགས་སོ། བཀའ་དྲིན་ཆེ།